གཟུགས་ཀྱིས་ཁོ་དང་པ་འདི་ཁོ་ཨེག་སེཔཊ་མི་འབད་ལགས། བླུག་ཅིན་ཁ་ལས་མར་བླུག་ཅིན་མར་ལས་འབད་མི་ཚུགས་ཟེར་ཡར་བཏོན་བཏངམ་མས་ལགས། ད་ཨ་ནི་བཟུམ་སྦེ་ཤུགས་ཐལ་ལོག། ད་ཞག་གཉིས་ཚུ་ད་ཁོ་མེདཔ་ད་ལུ་གཟུགས་ཀྱིས་ཉན་མི་བཏུབ་ལགས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ཀྱི་མི་ཚེ་ལེགས་བསྒྱུར་གྱི་ལས་རིམ་གྱི་སྐུ་མགྲོན་རྒྱལམ་འདི་འབད་བ་ཅིན་ཏེ་ང་དང་གཅིག་ཁར་ལུ་ཚེ་རིང་དཔལམོ་ཡོད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་རི་ཀ་བ་རི་ཡུ་ཊརན་ཟེར། ཏེ་ག་ར་གིས་མ་མཁྱེན་མི་སྨོ་ལགས། མང་ཤོས་ཀྱིས་ར་ལས་རིམ་གཟིགས་དོ་འོང་ནི་མས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ལས་རིམ་ཕུལ་དགོ་མི་གི་དམིགས་དོན་ག་ཅི་ཨིན་ན། ད་ལས་རིམ་འདི་ལས་བརྟེན་ཏེ་གིས་སྦེ་ཁེ་ཕན་ག་དེ་སྦེ་ར་བྱུང་དོ་ག། ད་འདི་ཚུ་ག་ར་གིས་མ་མཁྱེན་མི། ཨ་ནི་འབདཝ་ད་ད་རིས་ཀྱི་ཏེ་ལས་རིམ་ནང་ལུ་འབད་བ་ཅིན་སྐུ་མགྲོན་རྒྱལམ་འདི་འབད་བ་ཅིན་ཚེ་རིང་དཔལམོ་ང་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དང་པ་ར་ཚེ་རིང་དཔལམོ་ཁྱོད་ར་གིས་ཏེ་ཧེ་མ་ལཱ་འབད་ས་ག་ཏེ་ཨིན་ན་ད་ལྟོ་ག་ཅི་ག་ཏེ་ལཱ་འབད་དོ་ག་ཨ་ནི་ཚུ་ཁྱོད་ར་གིས་ངོ་སྤྲོད་ཅིག། ང་ར་གི་ཡུལ་འདི་ཕར་སྐྱབས་ཆ་ལས་ཨིན་ལགས། ཏེ་ང་གི་ད་ལྟོ་ཡོད་རུང་མེད་རུང་ཨ་པ་ཅིག་ཡོད་ལགས། ཨ་པ་གིས་ང་ལུ་སཔོར་ཊི་འབད་ཨེ་ཌུ་ཀེ་ཤཱན་དཔེ་ཆ་དང་ཨ་ནི་ཚུ་ག་ར་ཕར་ཨིན་ཌི་ཡ་ལས་ཕར་དཔེ་ཆ་ལྟ་བར་བཏང་ཡི་ལགས། ཏེ་ད་རུང་གོ་ཝར་མེནཊ་གི་གཞུང་གི་ཨ་ནི་སི་ཀོ་ལར་ཤིཔ་ནང་ལུ་འགྱོ་ཡི་ལགས། ཌོག་ཊར་གྲེམ་ཧོམས་ཟེར་མི་ཅིག་ཀ་ལོན་སྦུག་ལུ་ལགས། ཏེ་ཨ་ནི་དཔེ་ཆ་ཕར་དང་ཀོ་ལེཇ་ཕར་འབད་གྲེ་ཇུ་ཨེ་ཤཱན་ཕར་ལས་ཚར་ཡི་ལགས། ཏེ་ཨ་ནི་འབད་སབ་ཅིག་དེ་ལས་ང་ར་ལོ་ཨ་རའུནཌ་14་དེ་ཅིག་ཁ་ལས་ང་ར་ཌྲགསི་དང་ཨལ་ཀོ་ཧོལ་ནང་ལས་ཞུགས་ཐལ་ཡི་ཟེར་སླབ་ནི་ཨིན་ལགས། ད་ཁྱོད་སྐྱེས་ལོ་14་དེ་ཅིག་ནང་ལས་ར་དེ་བཟུམ་ཆང་དང་སྨྱོ་རྫས་ནང་ལུ་ཞུགས་ཐལ་ཏེ་ཨིན་པས། ཨ་ནི་འབདཝ་ད་ལུ་ཏེ་འདི་ག་དེ་སྦེ་ཅིག་ཡར་སོཔ་ཨིན་ན་ཨ་ནི་ཅིག། སྐྱེས་ལོ་14་ནང་ལུ་ང་གིས་ཆང་དང་ཌྲགསི་ཟེར་མི་འདི་ང་གིས་ཕརསཊ་ཊའིམ་འདི་ཨ་ནི་བཟུམ་སྤྲོ་བ་གི་ཐོག་ལས་སྦེ་ང་གིས་ཨ་ནི་ལག་ལེན་འཐབ་ཅི་ལགས། ཏེ་ཧེ་མ་ར་ང་ཆང་ལས་འགོ་བཙུགས་ཡི་ལགས། ཆང་ཨ་ཙི་རེ་པིཀ་ནིཀ་རེ་འགྱོ། དེ་ལས་པར་ཊི་ནང་ལས་ཕར་འགྱོ། སི་ཀུལ་ནང་ལས་འགྱོཝ་ད་ང་བཅས་ཀྱིས་ཨ་ནི་ཏེ་ཏེ་ར་ང་བཅས་ཀྱི་སི་པེ་ཤལ་ཨོ་ཀེ་ཞཱན་དང་ག་ཅི་གུ་ཅི་ཨ་ནི་བཟུམ་ནང་འབདཝ་ད་ཏེ་ཨ་ནི་ཊའིམ་ནང་ལས་ཏེ་རང་གི་སྤོབས་ཅིག་ཐོབ་ནི་གི་ཅིག། ཏེ་ཆ་རོགས་ཀྱི་གྲལ་ཁ་ལུ་བློ་རྐྱབ་རུང་ག་ཅི་འབད་རུང་ར་ཨ་ནི་ཆང་ཆུང་ཀུ་ཅིག་འཐུང་སྦེ་འབདཝ་ད་གནམ་མེད་ས་མེད་སྤོབས་བཏང་ནི་འདུག་ལགས། ཏེ་ཨ་ནཱ་ལས་ཨ་ཙི་རེ་ཨ་ཙི་རེ་ཨ་ཙི་རེ་སྦེ་ར་ཨ་ནི་སྦེ་ཏེ་ཆུ་ཊི་ནང་ལས་ཕར་འོང་ཨ་ནི་བཟུམ་འབདཝ་ད་ཏེ་ཆང་དང་སྨྱོ་རྫས་ཨ་ཙི་རེ་ཨ་ཙི་རེ་ར་འཐུང་སྦེ་ར་ཨ་ནི་སྦེ་ར་ལོ་ལྔ་དྲུག་དེ་ཅིག་ལོ་གསུམ་ཨིན་ན་ཨ་ནེམ་ཅིག་ཚུན་ཚོད་ལས་ཏེ་ཨ་ནི་སྦེ་དེ་སྦེ་ར་འཐུང་སྟེ་ར་སྡོད་ཡི་ལགས། ཡུདཔ་ཅིག་ཁ་ལས་ང་ར་གི་ཤེས་ཤུགས་ནང་ལུ་འབདན་ཏེ་ཤུགས་ཐལ་དོ་བཟུམ་ཅིག་འདུག་ཟེར་ཨིན་མས་ལགས། ག་དེམ་ཅིག་ནང་ལས་ཤུགས་ཐལཝ་མས་ཟེར་ཁྱོད་ར་གིས་ཚོར་ཡི། ག་ཅི་སྨོ་ཟེར་བ་ཅིན་དེ་ཁར་ཁྱོད་སྐྱེས་ལོ་14་འབད་བ་ཅིན་དེ་ཁར་ཆོས་ཡོན་འདི་ཚུ་ཡང་སྦྱངས་སྦེ་སློབ་གྲྭ་ནང་ཨིན་སྨོ་ཡང་ཅིན་སྨོ་ཤིག། ཨ་ནི་འབདཝ་སྒང་ལས་ར་ད་ཤུགས་ཧ་ལམ་ཅིག་ཁྱོད་ར་གིས་དེ་ནང་ལུ་ཆ་རོགས་ཚུ་གཅིག་ཁར་ལུ་ཡང་ཅིན་སྤྲོ་བ་གི་ཐོག་ལས་ཏེ་དེ་བཟུམ་སྦེ་རོགས་འཐུང་མི་ཡོད་ནི་དེ་གིས་དེ་གི་གྲལ་ཁར་སྦེ་དེ་སྦེ་འཐུང་འཐུང་མི་འདུག་ཞུ་མི། ཨ་ནི་འབདཝ་ད་ལུ་ཁྱོད་ད་འབདན་ད་ང་ཤུགས་ཐལ་ཏེ་སྨ་རེ་ཟེར་བའི་གི་ནམ་དེ་ཅིག་ཁར་དེ་སྦེ་ཁྱོད་ཀྱི་སེམས་ཁ་ལུ་ཚོར་ཡི། ཀི་ལཱསི་12་དེ་ཅིག་ཁ་ལས་འབདན་ཏེ་ང་ར་གིས་ཨ་ནི་ཤུགས་ཐལ་ནུག་ཟེར་ང་ར་གིས་ཚོར་ལམ་ཅིག་འོང་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཀོ་ལེཇ་ནང་འབདཝ་ད་ཏེ་ང་བཅས་ར་གིས་ག་དགའཝ་སྦེ་འཐུང་ག་དགའཝ་སྦེ་བཟའ་སྦེ་ང་བཅས་ར་གི་ཁུ་ཤི་མེད་པ་ལགས། ཏེ་ཨ་ནི་སྒང་ལས་དོ་རུང་ང་གིས་ད་བཞག་དགོ་པས། ད་འབདན་ད་ང་མེད་ཨ་ནི་མི་དགོ་པས། ང་དཔེ་ཆ་ནང་མོ་ཨ་ནི་དཔེ་ཆ་ནང་ནེམ་འབད་དགོ་པས་འོང་ལགས། ཨ་ནི་ཅིག་འབད་དགོ་པས་ཟེར་མནོཝ་ད་དོ་རུང་མ་པ་ལས་བཞག་མ་ཚུགས་ལགས། དེ་མ་བཟའ་མ་འཐུང་འབད་བ་ཅིན་ཏེ་མ་པ་ལས་ཕར་དཔེ་ཆ་ལྟ་མ་ཚུགས། ཡང་ཅིན་ཡི་གུ་ཡང་ལེགས་ཤོམ་སྦེ་འབྲི་མ་ཚུགསཔ་སྦེ་ཡར་སོ་ཡི་ལགས། ཨ་ནི་སྒང་ཏེ་ང་གིས་མནོ་བསམ་བཏང་ཡི་འོང་ང་ར་གིས་ཏེ་ད་ཤུགས་ཐལ་སོ་ནུག་ཟེར་ཨ་ནེམ་ཅིག་ཁ་ལས་ང་གིས་ཚོར་བ་ཅིག་འོང་ཡི་ཟེར་ཞུ་ནི་ལགས། ད་ཚེ་རིང་ཁྱོད་ཀྱིས་དེ་འབད་བ་ཅིན་ད་ཁྱོད་ཀྱི་ཕམ་སྤུན་ཆ་གི་ཧོངས་ལས་དེ་སྒང་གི་ལས་ར་ཁྱོད་ཀྱིས་དེ་སྦེ་སྨྱོ་རྫས་དང་ཚུ་ལོངས་སྤྱོད་འབད་ཟེར་ཁོང་གིས་ཤེས་ག། ཡང་ཅིན་ཁྱོད་ར་ཕམ་སྤུན་ཆ་ལས་ཏེ་ཨ་ཙི་ཅིག་ཨིབ་སུ་ཨིབ་སུ་ཚར་ཅིག་སྦེ་ལག་ལེན་འཐབ་འཐབཔ་སྨོ་ཡང་ག་དེ་སྦེ་སྨོ་ནི། ཨ་ནི་སྒང་ཏེ་ཨིབ་སུ་ཨིབ་སུ་ཅིག་སྦེ་ར་འབད་ཡི་ལགས། ག་ཅི་སྨོ་ཟེར་ན་ང་བཅས་ཕར་ཧོསི་ཊེལ་ནང་སྡོད། ཏེ་ཆུ་ཊི་ནང་ཐེངས་ཐེངས་ར་ཆུ་ཊི་ནང་འོང་ཨ་ནི་བཟུམ་འབདཝ་ད་ང་བཅས་ཐེངས་ཐེངས་ར་ཆ་རོགས་ཀྱི་ཁྱིམ་ནང་འགྱོ་ཡི་ཟེར་སླབ་ཤོབ་རྐྱབ། ཏེ་སོ་སོ་ཧོ་ཊེལ་ནང་ལས་ཕར་སྡོད། ང་བཅས་ར་སོ་སོ་པི་ལེ་ས་གོ་ནང་ལས་ཕར་འགྱོ། ང་བཅས་ར་ཨིན་ཇོའི་འབད། ཏེ་ང་བཅས་ར་གིས་ཆང་འཐུང་ནི་ཡོད་རུང་ཌྲགསི་བཟའ་ནི་ཡོད་རུང་ཨ་ནི་སྒང་སྨྱོ་རྫས་ལག་ལེན་འཐབ་རུང་ཡོད་རུང་ང་བཅས་ཆ་རོགས་ཚུ་དང་ཨ་ནི་སྦེ་ཨིབ་ཅི་ཨིབ་ཅི་འབད་དེ་ར་འབད་ཡི་ཟེར་སླབ། ཕམ་སྤུན་ཆ་གིས་ཏེ་ཤེས་ར་མི་ཤེས་ལགས། ཁོང་གིས་ད་ལྟོ་ང་བཅས་ཀྱིས་ཨ་ནི་སྦེ་ཌྲགསི་ནང་ཨིན་པས་ཆང་འཐུང་དོ་ཟེར། ཨ་ཙི་རེ་ཏེ་ཆང་འཐུང་ཨ་ནི་སྦེ་ཨ་ཙི་རེ་འཐུང་ཤོག་ཟེར་ཏེ་ཁོང་གིས་ལོ་གསར་ཊའིམ་ཨ་ནི་བཟུམ་ཊའིམ་ནང་ཏེ་ཁོང་གིས་ང་བཅས་ལུ་ཨ་ཙི་རེ་བྱིན་མི་ལགས། ད་ཆང་སྐོལ་རེ་ཨ་ནི་བཟུམ་འབད་འབད་ལགས། ཏེ་ཨ་ནི་ཊའིམ་ནང་ཏེ་ང་བཅས་ཨིབ་ཅི་ཨིབ་སྟེ་ར་འབད་དོ་ལགས། ཏེ་ཀོ་ལེཇ་མ་ཚར་གྲེ་ཇུ་ཨེ་ཤཱན་མ་ཚར་ཚུན་ཚོད་ཏེ་ཁོང་གིས་ཤེས་མ་ཤེས་ལགས། ཏེ་ཁྱིམ་ནང་གྲེ་ཇུ་ཨེ་ཤཱན་འབད་དེ་ལོག་སྟེ་ནཱ་ང་བཅས་ར་འོང་རུང་ཁོང་གིས་མི་ཤེས་ལགས། ང་བཅས་ར་ཨིབ་ཅི་ཨིབ་ཅི་སྟེ་ར་འབད་དེ་ཡོད་ལགས། ཏེ་དེ་འབད་བ་ཅིན་ནམ་དེ་ཅིག་ཁ་ལས་ཁྱོད་ར་གི་ཕམ་གིས་ཤེས་ཅི། ཕམ་གིས་ཤེས་པའི་སྒང་ལས་ཁྱོད་ཁོང་གི་ངོས་ལེན་སྨོ་ཤིག། རེསི་པོནསི་སླབ་མི་སྨོ་ཤིག། ངོས་ལེན་ཅིག་ག་དེ་སྦེ་འདུག། ཕམ་གིས་ཤེས་པའི་སྒང་ལས་ཏེ་དེ་སྒང་ལས་ང་བཅས་ཏེ་ཨ་ནི་ད་གནམ་མེད་ས་མེད་ཤུགས་ཐལ་སོང་གི་ཊའིམ་ནང་རྐྱངམ་ཅིག་ཨ་ནི་སྒང་ཤེས་ནུག་ལགས། ག་ཅི་སྨོ་ཟེར་ང་བཅས་དྲོ་པ་ཕྱི་རུ་ཉིན་མ་འབདཝ་ད་ང་བཅས་ཀྱི་འབད་བཞག་བཅའ་བཞག་ནང་འཁོད་ལས་ག་ར་ཅིག་ཨིན་ཅི་འགྱོ། དེ་གི་ལྟག་ལས་ང་བཅས་ཀྱིས་འབད་དགོ་མི་ལཱ་འདི་ང་བཅས་ཀྱིས་འགན་ཁུར་འབག་མ་ཚུགས། ཏེ་ང་བཅས་ར་ཕར་ལཱ་འཚོལ་བར་འགྱོ་ནི་ཨིན་ཟེར་རུང་ནངས་པ་ནངས་པ་ཟེར་སྡོད། དེ་ལས་ཨ་རྟག་ར་ཕྱི་རུ་དྲོ་པ་མེད་ཟེར་རུང་ང་བཅས་ར་བཟའ་འཐུང་ཨ་ནི་སྦེ་སྡོད་ནི་འདི་གིས་ཨ་ནཱ་ཁ་ལས་ཁོང་གིས་ཤེས་ཅི་ལགས། ཏེ་ཁྱེད་ཀྱིས་འདི་འབད་བ་ཅིན་ཏེ་ཁྱེད་ར་གིས་ད་ལྟོ་ལོ་རྒྱུས་དུམ་གྲ་ཅིག་ཉན་སྦེ་བལྟ་འབདཝ་ད་ལུ་ཏེ་ཆ་རོགས་ཚུ་གཅིག་ཁར་ལུ་སྤྲོ་བ་གི་ཐོག་ལས་སྦེ་ཏེ་མེན་རུང་ཆ་རོགས་ཚུ་གཅིག་ཁར་ལུ་ཏེ་ཆ་རོགས་གཞན་མི་ཚུ་མཐོང་ཁོང་འདི་ཚུ་ཡང་སྤྲོ་བ་འཐོན་འཐོན་ས་མཐོང་། ཨ་ནི་འབདཝ་ད་ཁྱེད་ཀྱིས་སྤྲོ་བ་ཅིག་སྐྱེས་སྦེ་སྦེ་ཤུགས་ཐེབས་ཐེབས་སྦེ་ལོ་རྒྱུས་མས་སྨོ་ཤིག། ད་ཨ་ནི་འབདཝ་ད་ལུ་ད་ཁྱེད་ར་གི་མི་ཚེ་ནང་ལུ་ཏེ་ཕམ་འདི་ཚུ་གིས་ཡང་ཤེས། དེ་ལས་ཁྱེད་ར་གིས་ཡང་ཤུགས་ཐོན་ནུག་ཟེར་ཁྱེད་ར་གིས་ཧ་གོ་འབདཝ་སྒང་ལས་དེ་ནང་ལུ་གནས་སྟངས་ཅིག་སོ་སོ་ར་ཐོན་ཐོན་འོང་པ་ལགས། ཏེ་ཧེ་མ་གི་ད་ལོངས་སྤྱོད་སྡོད་པའི་སྒང་གི་གནས་སྟངས་འདི་སོ་སོ་འོང་། ད་ལོངས་སྤྱོད་ཚར་དེ་ལས་རང་གིས་བཞག་མ་ཚུགས་པའི་སྒང་ལས་དེ་གི་གནས་སྟངས་ཅིག་སོ་སོ་འོང་མས་སྨོ་ཤིག་ལགས། སི་ཊོ་རི་སྨོ་ལགས། སྲུང་ཅིག་སོ་སོ་འོང་མས། ཨ་ནཱ་ལུ་ཁྱེད་ར་གི་དཀའ་ངལ་འདི་ཚུ་ག་དེ་སྦེ་བྱུང་ཡི་ག། མི་སྡེ་ནང་ལུ་སྨོ་ཤིག་པབ་ལིཀ་གི་ཨ་ནཱ་ལུ་ཐོནམ་ད་ལུ་ཁྱེད་ར་གི་དེ་ནང་ལུ་གནས་སྟངས་ཅིག་ག་དེ་སྦེ་དེ་ག་ནི་ཅིག་ལགས། ཏེ་ང་གིས་ཏེ་མ་པ་འགོ་བཙུགས་མི་འདི་ར་ང་ར་གི་སྤྲོ་བ་ཐོག་ལས་སྦེ་ཨ་ནཱ་ལས་ཨ་ཙི་ཤུགས་ཐོན་ཡི་ལགས། ཏེ་སེ་ཀེནཌ་ལི་འདི་ང་གིས་གཅིག་འདི་ཏེ་ག་ཅི་ཨིནམ་སྦེ་ཕིལ་འབད་སྨོ་ཟེར་བ་ཅིན་ལགས། ང་བཅས་ག་ར་ར་ནེ་ཅུ་རལ་དང་ཆང་འཐུང་མི་གི་མང་ཤོས་ར་ང་བཅས་ཀྱི་པོརོབ་ལེམ་འདི་ལགས། མང་ཤོས་ར་ང་བཅས་ཀྱི་ཏེ་ཨ་ནི་ཨིན་ཕི་ཡོ་རི་ཊི་ཀོམ་པི་ལེགསི་ཟེར་ཏེ་ཕམ་སྤུན་ཆ་གི་ད་ང་བཅས་སྤུན་ཆ་གསུམ་ཡོད་པ་ཅིན་ལགས། གཉིས་ལུ་གནམ་མེད་ས་མེད་ལེགས་ཤོམ་སྦེ་ཏེ་གཅིག་ལུ་ཏེ་ཨ་ཙི་ཙི་ཕར་ཟུར་ཁར་ཙམ་ཅིག་སྦེ་བཞག་ནི་འདི་གིས་ལགས། ཨ་ནི་ཨིན་ཕི་ཡོ་རི་ཊི་ཀོམ་པི་ལེགསི་གི་མེན་ན་ཟེར་མནོཝ་མས་ལགས། ག་ཅི་གི་ག་ཅི་སྨོ་ཟེར་ན་ང་བཅས་སྤུན་ཆ་གཉིས་འབདཝ་ད་ཏེ་ཨ་ཅུ་གཅིག་ཕར་ནོརཐ་པོའིནཊ་ནང་དཔེ་ཆ་ལྟ་མི་ཁོ་གནམ་མེད་ས་མེད་སི་པོརཊསི་འབད་རུང་ག་ཅི་འབད་རུང་ར་ནོརཐ་པོའིནཊ་ནང་ལུ་ཁོ་one of the best student ཨིན་མས་ལགས། ཏེ་ཨ་ནི་འབདཝ་ད་ཨ་པ་གིས་ཁོ་བུ་ཚ་ཅིག་ཨིན་ཟེར་མ་པ་ཁོ་ལུ་མོར་ཨེ་ཊེན་ཤཱན་ཅིག་མོ་ལུ་ཁོ་ལུ་མོར་ཨ་ནི་ནེམ་ཅིག་ཨིན་པས་ལགས། ཏེ་སེ་ཀེནཌ་ལི་ཨ་ཞིམ་དང་ང་ཊུ་ཝིན་སིས་ཊར་འབད་རུང་ར་ཨ་ཞིམ་དང་ང་གི་ཐོག་ཁ་ལས་འབད་རུང་ར་ཨ་ཞིམ་ལུ་མོར་ཨ་ནི་བཟུམ་འབད་དོ་བཟུམ་སྦེ་ང་གིས་ཚོར་བ་ཨ་ནེམ་ཅིག་ཕིལ་འབད་ཡི་པ། ཧེ་མ་ང་བཅས་ཆུང་ཀུ་ཁ་སྡོདཔ་ད་ལགས། ཏེ་ཨ་ནི་ག་འབདཝ་ད་ཨ་ནི་གིས་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་ན་ང་དཔེར་ན་ང་གི་ཨ་པ་ལུ་ད་ང་ཡང་འདྲན་འདྲ་སྦེ་ཊ੍रीཊ་འབད་དགོ། ང་ཡང་ལབ་ཨིན་མེན་ན་ལགས། བྱིན་ནི་འདི་ཨ་པ་གིས་འདྲན་འདྲ་བྱིན་དོ་འོང་པ་ལགས། ད་ངེ་གི་མིག་ཏོ་ཁ་ལུ་ག་ཅི་སྨོ་ཟེར་ན་ད་ང་ཨོལ་རེ་ཌི་ཨིན་ཊུ་ཨེ་ཌིག་ཤཱན་འབད་ནི་འདི་གིས་ལགས། ཏེ་ང་གིས་ག་ཅི་ལེགས་ཤོམ་འབད་རུང་ར་ང་གིས་བཟོ་སྦེ་མཐོང་དོ་མས་པ་ལགས། ཏེ་ཨ་ནི་བཟོ་སྦེ་མཐོངམ་འདི་ད་ང་གིས་ཏེ་ག་དེ་ཕིལ་འབད་སྨོ་ཟེར་ན་ཨ་ཞིམ་ལུ་རྐྱངམ་ཅིག་ལེགས་ཤོམ་འབད་མས། ང་ལུ་ཏེ་ག་ཅི་སྦེ་ལེགས་ཤོམ་མ་འབད་ཨིན་ན་ཟེར། ཏེ་ཨ་ནི་གིས་ད་ང་ར་གིས་འབདན་ད་ཨེགསི་ཀིའུསི་བཟུམ་ཅིག་མས་པ་ལགས། ཨ་ཞིམ་ལུ་རྐྱངམ་ཅིག། འདི་ཁྱེད་སྤུན་ཆ་གི་ནང་ལུ་འདྲན་འདྲ་སྦེ་མི་འབད་ཟེར་མི་ཁྱེད་ཧེ་མ་ཆང་དང་སྨྱོ་རྫས་ལོངས་མ་སྤྱོད་པའི་ཧེ་མ་ར་ཚོར་ཡི་སྨོ། ཡང་ཅིན་ལོངས་སྤྱོད་ཚར་ཞིནམ་ལས་རྐྱངམ་ཅིག་ཚོར་ཡི་ཨ་ནི་བཟུམ། ཧེ་མ་ཆུང་ཀུ་སྒང་ལས་ར་ཨ་ནི་ཕིལ་འབད་ཡི་ལགས། ག་ཅི་སྨོ་ཟེར་ན་ཆུང་ཀུ་སྒང་ཨ་པ་གིས་མང་ཤོས་ར་མོ་ལུ་བཟའ་ནི་རྐྱབ་ནི་ཡོད་རུང་མོ་ལུ་ཨ་ཙི་མངམ་བྱིན་དོ་བཟུམ་སྦེ། ཁྱེད་ར་ཁ་འཐེན་མ་སླབ་ག་ཨ་པ་ལུ། མ་སླབ་ལགས། མ་སླབ་ལགས། དེ་སྒང་འདི་ཏེ་ང་བཅས་ནེམ་ར་མིན་ནུག་པ་ལགས། ཏེ་གོ་ལ་འབད་རུང་ར་ཡུདཔ་ཅིག་འདྲན་འདྲ་ནོར་བྱིན་འོང་ལགས། སེམ་སྦེ་ར་བྱིན་ཨ་ནི་ཅོག་ར་གཅིག་སྦེ་ར་ནོར་བྱིན་འོང་། ཨ་ནི་འབད་རུང་ར་དོ་རུང་ངེ་གི་ཚོར་ལམ་འདི་ང་ར་གི་ནེ་གེ་ཊིབ་ཨ་ནི་ག་ཅི་ལོ་ལགས། མནོ་བསམ་ད་ང་གི་མནོ་བསམ་ནང་འདི་ཏེ་མནོཝ་མས། ད་ཨ་པ་གིས་ང་ལུ་ག་ཅི་འབད་རུང་ར་ཨ་ཙི་ཙི་ཉུང་དྲགས་སྦེ་ར་འབད་བྱིནམ་མས་ཟེར་ཨ་ནི་བཟུམ་སྦེ་ཨ་ནི་མནོ་བསམ་ཚོར་ལམ་འོང་སྦེ་ཨ་ནཱ་ནང་ལས་ང་གིས་དོ་རུང་ཆང་འཐུང་ནི་དང་སྨྱོ་རྫས་ལག་ལེན་འཐབ་ནི་གི་ཨ་ནི་ནེམ་གོ་ཨ་ནི་ཨེགསི་ཀིའུསི་བཟུམ་ཅིག་ཐོབ་ནུག་པ་ལགས། ད་ཨ་ནི་འབད་ནི་འདི་གིས་དོ་རུང་ང་གིས་ཏེ་ཨ་ནི་གི་ཕར་དར་འདི་གི་ལྟག་ལས་ཆ་རོགས་ཀྱི་གདོང་ཁ་ལས་ཕར་པུ་ར་གུ་རུབ་ནང་ཨ་ནི་སྡོད་ནི་གི་ནེམ་ཅིག་ཐོབ་ནུག་པས། པུ་ར་ང་གིས་ཨ་ནི་ནང་ལས་ང་གིས་ཨེ་ཌིག་ཤཱན་ནང་ལས་སི་ཊཱཊ་འབད་ནུག་ལགས། ཆུང་ཀུ་ཁམས་ཅིག་ཁ་ལས་ང་ར་གིས་མནོ་བསམ་བཏང་ཤེས་པ་ཅིན་ལགས། ད་ལྟོ་མནོ་བསམ་བཏང་བལྟཝ་ད། ལགས། དེ་འབད་བ་ཅིན་ཚེ་རིང་ཁྱེད་ཀྱིས་ཧེ་མ་དེ་བཟུམ་སྦེ་ཁྱེད་ར་ཚོར་ནུག་པ། ཚོར་ནི་འདི་མ་པ་ཕམ་གྱི་ཧོངས་ལས་ཨིན་ན་མེན་ན་འདི་ང་བཅས་ཁྱེད་ར་གིས་ཐད་རི་བ་རི་སླབ་མི་ཤེས་པས། དེ་འབདཝ་ད་ལུ་ཁྱེད་ཡང་ཕམ་གྱི་བུ་གཞི་ཅིག་མས། ཁྱེད་ར་གི་སྤུན་ཆ་གཉིས་ཡང་བུ་གཞི་ཅོག་ར་ཅིག་མས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་སྦེ་ཁྱེད་ར་གིས་ཨ་ནི་བཟུམ་ཚོར་བ་ཅིན་འདི་ཨ་པ་ལུ་ཕམ་ལུ་ཡང་ཅིན་ཁྱེད་ར་གིས་སླབ་སླབ་འོང་ག་མི་ཤེས། ཡང་ཅིན་མ་སླབ་འོང་ག་མི་ཤེས་སྨོ་ཤིག། ཨ་པ་ཁྱེད་ཀྱིས་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ལུ་ག་ཅི་མ་འབད་སྨོ་ཟེར་དེ་སྒང་ལས་ར་སླབ་འབད་བ་ཅིན་ཁྱེད་ཀྱིས་དེ་བཟུམ་སྦེ་དཀའ་ངལ་མི་ཐོན་ནི་གི་ནེམ་འདི་ཚུ་ཁྱེད་ར་མ་མཐོང་ག། དེ་ག་དེ་སྦེ། ཨ་ནི་འདི་ཧེ་མ་ལས་སླབ་པུ་ར་ར་ཨ་ནི་ང་བཅས་ར་གི་ཨ་ནི་ནེམ་ཚུ་པུ་ར་ར་སེལ་ཚུགས་པ་ཅིན་འདི་ད་ཨམ་ཅིག་གོ་ཐེ་དགོཔ་ད་ལྟོ་ཚུན་ཚོད་ཚར་ཅིག་ཡང་མ་སླབ་ག་ཨ་པ་ལུ། མ་སླབ་ལགས། ད་ལྟོ་ད་རེས་སྐབས་ཅིག་གི་འདི་ཐད་ཀར་རི་ཀ་བ་རི་ནང་ལྷོད་ཞིནམ་ལས་འབདན་ཏེ་ཨ་པ་དང་ང་བཅས་ད་ཀེ་ཞུ་ཨལ་སྦེ་ཊོག་སྦེ་བློ་རྐྱབ་ཨ་ནི་བཟུམ་སྦེ་སྡོད། ཨ་ནི་འབདཝ་ད་ཁྲེ་ཁྲེ་ར་ཨ་ནི་སྦེ་འབདཝ་ད་ཁ་ནང་ལས་ཧན་ཏོང་ཏོ་སྦེ་ཁོ་ལུ་ཨ་ཙི་ཙི་འདི་སླབ་བྱིན་དོ་ལགས། ཧེ་མ་ཨ་པ་གིས་ཨ་ནི་བཟུམ་ཅིག་མ་འབད་འབད་བ་ཅིན་སྨོ་གཞོན་ང་ཨ་ནི་བཟུམ་ཅིག་ནང་འཛུལ་དགོ་པས་མིན་འདུག་ཟེར་ད་རེས་སྐབས་ཅིག་ང་གིས་ཨ་ཙི་རེ་འདི་སླབ་དོ་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཚེ་རིང་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་དེ་སྦེ་ལས་རིམ་འདི་ཚུ་བཟོ་འབདཝ་ད་ལུ་ཧེ་མ་གི་གནས་སྟངས་འདི་ཚེ་རིང་མོ་ར་གིས་ཧ་མ་གོ་བས། ཏེ་དེ་བཟུམ་སྦེ་མོ་གིས་ཧ་མ་གོ་དོ་བཟུམ་སྦེ་ཕམ་འདི་ཚུ་གིས་མོ་ག་ཅི་མནོ་དོ་ག་ཏེ་མོ་ར་གིས་སླབ་མ་ཚུགས་པའི་སྒང་ལས་ཕམ་འདི་ཚུ་གིས་ཏེ་ཧ་གོ་བ་འདི་དུམ་གྲ་ཅིག་ལཱ་ཁག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཧེ་མ་གི་གནས་སྟངས་འདི་ཏེ་ཧེ་མ་གི་ལོ་རྒྱུས་མས། ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་འདི་འབད་བ་ཅིན་ཏེ་ཚེ་རིང་ཧེ་མ་གི་ཚེ་རིང་དང་ད་རེས་ཀྱི་ཚེ་རིང་མི་འདྲ། ཏེ་ཧེ་མ་གི་ཚེ་རིང་འདི་ ཏེ་ལོ་རྒྱུས་སོ་སོ་མས། ད་རེས་ཀྱི་ཚེ་རིང་འདི་འབད་བ་ཅིན་ལཱ་ག་ཅི་འབད་དེ་འབད་རུང་གནམ་མེད་ས་མེད་ལེགས་ཤོམ་སྦེ་འགྱོ་བཏུབ། ཏེ་ག་ཅི་འབད་དེ་འབད་རུང་མི་ཚེ་གསརཔ་ཅིག་འགོ་བཙུགས་འབདཝ་ད་ལུ་གནས་སྟངས་ཀྱི་ཐད་ཁར་ཡང་མི་འདྲ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཚེ་རིང་ལུ་ཏེ་ཁྱོད་ལུ་དེ་སྦེ་ཞུ་མི་ཨ་ནི་ཨིན་ཟེར་ཞུ་ནི་ལགས། ཕམ་གྱི་ག་ཅི་སྨོ་ཅིག་ཕམ་དང་བུ་གཞི་གི་འབྲེལ་བ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་གནས་སྟངས་འགྱུར་མི་ལེ་ཤ་ར་མཐོང་མས་ལགས། ང་བཅས་ཨ་ནི་འབད་ནི་དེ་གིས་ཏེ་ཁྱོད་ར་གིས་ད་ལྟོ་ཟེར་སྦེ་སླབ་ཡང་སླབ་སྟེ་ཨ་ནི་འབདཝ་ད་ལུ་མ་པ་གཞན་མི་འདི་ཚུ་ཡང་ཧ་གོ་འོང་ལགས། ལོ་རྒྱུས་འདི་ཚུ་ལུ་བལྟ་སྟེ་གིས། ད་ཧེ་མ་གི་ལོ་རྒྱུས་འདི་ལུ་ར་གཞི་བཞག་སྟེ་ཁྱོད་ལུ་ཨ་ནི་ཞུ་དགོ་པས། ད་ཤུལ་ཐལ་ཐལ་འབདཝ་ད་ལུ་ཏེ་ལ་ལུ་ཅིག་རང་གིས་ར་བཞག་ནི་གི་དཔའ་བཅམ་སྟེ་འབད་དེ་འབད་རུང་བཞག་མ་ཚུགས་པས། ཏེ་ལ་ལུ་ཅིག་དེ་ནང་ལུ་ཏེ་མི་གཅིག་གིས་སྦེ་འཁྱིད་དེ་གིས་སྦེ་ཨ་ནཱ་འགྱོ་བ་ཅིན་ཁྱོད་བཞག་ཚུགས་ཟེར་བའི་གི་ཨ་ནི་བཟུམ་སྦེ་ཆ་རོགས་འབད་མི་ལེ་ཤ་ཐོན་མི་ལོ་རྒྱུས་ཚུ་ཡང་ང་བཅས་ནཱ་ཐོན་ནི་ཡོད། ཨ་ནི་འབདཝ་ད་ལུ་ཁྱོད་ཀྱི་གནས་སྟངས་ཀྱི་ཐད་ཁར་ལུ་ག་དེ་སྦེ་ཨིན་ན་ཨ་ནི་ཅིག། ང་བཅས་ཀྱི་ཐད་ཁར་ནཱ་འབདཝ་ད་དེ་སྒང་ང་བཅས་བྷུ་ཊཱན་ལུ་རི་ཧེབ་ཟེར་ཕུད་རྡོག་ཅིག་རྐྱངམ་ཅིག་འདུག་ལགས། དེ་དེ་རུང་ཕོ་རྒྱས་ཀྱི་སྐོར་ལས་རྐྱངམ་ཅིག་ཨིན་པས་ལགས། ཏེ་ང་བཅས་ཨམ་སྲུ་ཚུ་དང་ཨེ་ཌིག་ཤཱན་དང་མང་ཤོས་ར་ཨམ་སྲུ་དང་ཕོ་རྒྱས་ཟེར་སླབ་ནི་མིན་འདུག་སྨོ་ལགས། ཡུདཔ་ཅིག་འདྲ་འདྲ་སྦེ་ར་ཨེ་ཌིག་ཤཱན་ནང་འཛུལ་མས་པ་ལགས། ཇསཊ་དེཊ་ང་བཅས་ཀྱི་ཨ་ནི་རྐྱངམ་ཅིག་མིན་འདུག་ལགས། ག་ཅི་སྦེ་ཟེར་ན་དེ་སྒང་དེ་ང་བཅས་བྷུ་ཊཱན་ལུ་ཡང་བྷུ་ཊཱན་གྱི་རི་ཧེབ་ཕུད་རྡོག་ཅིག་རྐྱངམ་ཅིག་ལགས། ད་ཊིཊ་མེནཊ་འབད་རུང་དེ་བུ་ཚུ་གིས་རྐྱངམ་ཅིག་ཨ་ནི་འབད་ཚུགས་པས་པ་ལགས། ཁོང་གིས་རྒྱབ་སྐྱོར་ལེན་ཚུགས་པས་ལགས། ཨ་ནི་སྒང་ཏེ་ང་གིས་འབད་ངེ་གི་ཊའིམ་ནང་འབདཝ་ད་ཏེ་ཨ་ཙི་ལཱ་ཁག་ར་རྐྱབ་ཅི་ཟེར་སླབ་ནི་ལགས། ག་ཅི་སྦེ་ཟེར་ན་ང་ཨེ་ཌིག་ཤཱན་ཨ་ནི་ཨེ་ཌིག་ཤཱན་ནང་འཛུལ་ཏེ་14་ཡརསི་ཚུན་ཚོད་སྡོད་ཡི་ལགས། ཏེ་14་ཊའིམསི་ཨོ་ཝར་ཌོསི་འབད། དེ་གི་ལྟག་ལས་ང་ཆང་དང་སྨྱོ་རྫས་རྐྱངམ་ཅིག་མེན་པར་དོ་རུང་ང་གིས་ཁབ་ཡང་ལག་ལེན་འཐབ་ནི་གི་འགོ་བཙུགས་ཡི་པ་ལགས། ཨ་ནི་ཊའིམ་ནང་འབདཝ་ད་ཨིན་ཌི་ཡ་ལུ་འགྱོ་དགོ་པས་ལགས། ཨིན་ཌི་ཡ་ལུ་སྦེ་འགྱོ་ནི་གི་ཉིནམ་ནང་ལུ་ཏེ་ང་བཅས་ར་གི་སེམས་ཡོད་རུང་ར་ང་བཅས་ཕམ་ཚུ་གི་རྒྱབ་སྐྱོར་མེད་ལགས། ག་ཅི་སྦེ་ཟེར་བ་ཅིན་བའི་དེན་ཁོང་ག་ར་གིས་ང་བཅས་ལུ་ང་བཅས་ཀྱིས་ཁོང་ལུ་ཨོལ་རེ་ཌི་ད་ལོ་14་ཡརསི་ཚུན་ཚོད་འབདཝ་ད་ལགས་ག་དེ་སྦེ་ཁོང་གིས་བཅོས་ཁ་རྐྱབ་ནི་གི་ཊའི་འབད་ཡི་ལགས། ད་ཐང་བཏང་སྟེ་མ་བཞག་ལགས། བཞག་ནི་དེ་ཕམ་ཚུ་གིས་ཏེ་ངེ་གི་ཕམ་གིས་ཏེ་ཐང་བཏང་མ་བཞག་ལགས། ཏེ་ཕར་ལས་རིམ་གྲོ་འབད་དེ་ལས་ཏེ་ཏེ་ག་ཅི་གུ་ཅི་ང་བཅས་ཧེ་ལུ་སི་ནེཊ་འབད་འོང་པ་ལགས། ཧེ་ལུ་སི་ནེཊ་འབད་དེ་ལས་ཏེ་ཏེ་ང་བཅས་ར་ཨ་ནི་མལ་ཆ་ནང་ལུ་ཝིད་ཌོ་ཝལ་ང་བཅས་ར་གི་བཞག་ནི་གི་ཉིནམ་འབདཝ་ད་ང་བཅས་ཀྱིས་ཝིད་ཌོ་ཝལ་ཕེསི་འབད་ནི་ཡོད་པ་ལགས། ཨ་ནི་འབདཝ་ད་ཏེ་ང་བཅས་ནདཔ་བཟུམ་སྦེ་འགྱོཝ་མས་ལགས། ཏེ་ཏེ་ཏེ་ར་ང་བཅས་ཆོས་ལོག་བཟུམ་སྦེ་འབད་ཏེ་ཏེ་ར་པིག་ཅར་བལྟ་དོ་བཟུམ་སྦེ་ང་བཅས་གདོང་ཁ་གདོང་ཁ་ལས་པུ་ར་མཐོང་། རེ་ཅིག་སྐབས་རྣམ་ཅོ་ནང་ལས་རོགས་ཀྱིས་འབོ་དོ་བཟུམ་སྦེ་ལགས། རེ་ཅིག་སྐབས་ལ་ལུ་གིས་བདའ་སྟེ་འོང་དོ་བཟུམ་སྦེ་ཨ་ནི་བཟུམ་ག་ར་ཧེ་ལུ་སི་ནེཊ་འབདཝ་ད་ཏེ་ད་ཨ་ལོ་ཆོས་ས་ཏོ་ད་ཆང་འཐུང་ཡི་འཐུང་ཡི་ཌྲག་ཟ་ཡི་ཟ་ཡི་ར་ཨ་ནི་སྦེ་ཆོས་ས་ཏོ་ཟེར་ཁོང་གིས་རིམ་གྲོ་འབད་བླམ་སྦོམ་ལུ་བསྐྱལ་ཨ་ནི་བཟུམ་པུ་ར་འབད་ཡི་ལགས། འབད་ནི་དེ་ཏེ་ང་བཅས་ར་གི་ཐད་ཀར་ལུ་ལྷོདཔ་ད་ད་ང་བཅས་ཀྱི་ནད་གཞི་ཟེར་མི་དེ་ང་བཅས་ཀླདཔ་གི་ནད་གཞི་བཟུམ་ཅིག་མེན་སྨོ་ལགས། ཏེ་ང་བཅས་མ་པ་མི་ནདཔ་བཟུམ་ཅིག་སྦེ་ར་ཊིཊ་འབད་ཡི་ལགས། ཏེ་ད་རེས་ཀྱི་ཉིནམ་ནང་ལུ་སྔོན་མ་འབདཝ་ད་ཏེ་ཆོས་ལ་ཆོས་ལོག་ཡར་སོ་ཏོ་ཟེར། ཏེ་འདི་ག་ར་འགྱོ་དགོཔ་འདི་ག་ར་ཆང་དང་ནདཔ་གིས་ཨིན་ཟེར། ཁོང་གིས་ཨ་ནི་ཨན་ཌར་སི་ཊེནཌ་མི་འབད་བས་ལགས། ཧ་གོ་མ་ཚུགས་པར་འབད་ནི་དེ་གིས་ཁོང་གིས་ཨ་ནི་བཟུམ་ཅིག་ཨ་ནེམ་འབད་སྦེ། ཏེ་ཨ་ནི་བཟུམ་ཊའིམ་ནང་ཏེ་ང་བཅས་ཀྱིས་ཨིན་ཌི་ཡ་ལུ་ར་འགྱོ་དགོ་པས་ལགས། དེ་ཁར་འབདཝ་ད་དེ་ལས་ང་བཅས་ཆང་འཐུང་14་ཡརསི་ཨ་ནི་སྦེ་ཁྱིམ་ནང་ལས་བདའ་བཏང་ཁྱིམ་ནང་ལས་ཡུདཔ་ཅིག་འོང་མ་བཅུག། ཕམ་སྤུན་ཆ་འབད་སར་འགྱོ་རུང་ག་གིས་ང་བཅས་ལུ་གནམ་མེད་ས་མེད་ནེམ་ཅིག་མ་འབད་ཡ་མ་འབད་བར་བཞག་ནི་དེ་གིས་ལགས། ཏེ་ང་བཅས་ཀྱིས་ཊིཊ་མེནཊ་ནང་འགྱོ་དགོ་མནོ་རུང་ར་སྨན་བཅོས་འབད་བར་འགྱོ་དགོ་མནོ་རུང་ར་ང་བཅས་ཀྱིས་འགྱོ་སའི་གི་ལམ་ག་ཅི་མེད་ལགས། དེ་སྒང་ལས་ང་བཅས་ཕར་ཁྲོམ་ཁ་ལས་ཕར་བཤལ་ཉལ། ཏེ་རོགས་ཀྱིས་ག་གིས་བྱིན་མི་དེ་ལྷང་ཟ་ཤོབ་རྐྱབ་ཨརཝ་རྐུ་འབད་དེ་འབད་རུང་ང་བཅས་ཟ་སྡོད་སྡོད་པའི་མི་ཨིན་ལགས། ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་ད་ང་ཨ་ནི་སྦེ་སྨན་ཁང་སྨན་བཅོས་འབད་བར་འགྱོ་དགོ་པས། ད་ཏི་རུ་ཅིག་ང་ལུ་སྐྱིད་སྡུག་ཅིག་ཞུ་དགོ་པས་ཟེར་རུང་ར་ཏེ་མི་ཏི་རུ་ཡོད་མི་འབད་རུང་བྱིན་དགོ་མནོ་རུང་ར་ཁོང་གིས་མི་བྱིན་མས་ལགས། ག་ཅི་སྦེ་ཟེར་ང་བཅས་ཀྱིས་ཁོང་ལུ་གནམ་མེད་ས་མེད་མགུ་སྐོར་རྐྱབ་ནེམ་སྦེ་ཤོབ་རྐྱབ་འབད་འབད་ནི་དེ་གིས་ལགས། ཏེ་ཁོང་གིས་ང་བཅས་ལུ་ཨ་ནི་ཊརསཊ་མེད་ནི་དེ་གིས་ལགས། ཊརསཊ་མེད་ནི་དེ་གིས་འབད་འབད་ང་བཅས་ཀྱིས་ཨ་ནི་ཧེལཔ་དགོ་རུང་ར་ང་བཅས་ཀྱིས་མི་ཐོབ་པས་ཟེར་ལགས། མི་ཐོབ་པས། དེ་གི་ལྟག་ལས་ང་བཅས་ར་ཕར་ཨིན་ཌི་ཡ་ལས་ཕར་འགྱོ་དགོ་པས་ལགས། ཁར་ཅ་གནམ་མེད་ས་མེད་སྦོམ་འགྱོ་དགོ་པས་ལགས། ཏེ་ང་བཅས་ལས་འཐོན་དགོཔ་ག་ཅི་མེད་ལགས། ཏེ་ང་བཅས་ཀྱིས་ཤོབ་རྐྱབ་ཨརཝ་རྐུ་རྐུ་ཏེ་ང་བཅས་ར་གི་ལམ་ཅིག་རྐྱངམ་ཅིག་ཨིན་ལགས། ང་བཅས་ར་གིས་སྨྱོ་རྫས་ལུ་མནོ་ནི་ཅིག་ཏེ་ཆང་འཐུང་མི་འབད་ཆང་འཐུང་མི་ཏེ་ང་བཅས་ཨ་ནི་བཟུམ་སྦེ་སྡོད་སྦེ་སྦེ་ཏེ་ང་བཅས་སྨན་བཅོས་འབད་བར་འགྱོ་མ་ཚུགས་ལགས། ཏེ་ལཱསཊ་ནང་ལུ་ཏེ་རོགས་ལོག་ཤུལ་ལས་ཤུལ་ལས་ང་བཅས་ཀྱིས་རི་ནིའུ་ལོ་དེ་ལས་ག་ཏེ་གུ་ཏེ་གི་ཨ་ནི་རི་ཧེབ་ལོ་ཟེར་ལ་ལུ་གིས་ཏེ་ཨིན་ཌི་བི་ཇུ་ཝལ་ཁོང་ར་གིས་རོགས་སེམས་ལེགས་ཤོམ་ཚུ་ད་ཚོར་ཤེས་ད་ཁྱད་མེད། ད་ཏི་རུ་ཨམ་ཅིག་འབག་སྟེ་འགྱོ་ཁྱད་མེད། ད་ཁོང་ར་ར་ལེགས་ཤོམ་ཅིག་འགྱོ་ནི་ཡོད་པ་ཅིན་ཟེར་བས་ཁོང་གཉིས་གསུམ་དེ་ཅིག་གིས་ཏེ་ཏི་རུ་ཨ་ནི་སྦེ་ང་ལུ་ཀོན་ཊི་བིའུ་ཤཱན་བྱིན་ཡི་ལགས། ཏེ་རི་ནིའུ་གིས་ང་ལུ་གནམ་མེད་ས་མེད་རྒྱབ་སྐྱོར་འབད་ཡི་ལགས། ད་རིས་ང་ད་རིས་ཉིནམ་འདི་ནང་ང་ཀི་ལིན་སྡོད་མི་འདི་ག་ར་རི་ནིའུ་གི་བཀའ་དྲིན་ཨིན་ཟེར་སླབ་ནི་ལགས། དེ་ལས་ང་བཅས་ར་ཆ་རོགས་གཉིས་གསུམ་དེ་ཅིག་ང་བཅས་ར་བཟུམ་ཅོག་ཅོག་ར་གཅིག་སྦེ་སྡོད་མི་ཚུ་གིས་ཁོང་གི་བཀའ་དྲིན་ལས་འབད་སྦེ་ད་རིས་ཀྱི་ཉིནམ་འདི་ནང་ང་གཞོན་14་ཊའིམ་ཨོ་ཝར་ཌོསི་འབདཝ་ད་ཏེ་བླམ་དཀོན་མཆོག་གསུམ་གྱིས་ང་ལུ་མ་པ་པར་པོསི་ཅིག་ཏེ་བྱིན་ནུག་ཟེར་མནོ་ཡི་ལགས། ག་ཅི་སྨོ་ཟེར་ན་ང་བཅས་14་ཨོ་ཝར་ཌོསི་འདི་ཏེ་ག་འབད་རུང་ར་སྡོད་ནི་གི་གནམ་མེད་ས་མེད་ལཱ་ཁག་འོང་སྨོ་ལགས། ཏེ་ང་ར་ཚེ་རབས་མ་པ་ལས་རིངམ་སྦེ་དེ་ལས་ང་ར་གནམ་མེད་ས་མེད་ བླམ་དཀོན་མཆོག་གསུམ་གྱི་རྒྱབ་སྐྱོར་གྱིས་འབད་ནི་འདི་གིས་ད་རེས་ཀྱི་ཉིནམ་འདི་ནང་ལུ་ང་ར་གིས་ད་ང་ར་ཨེམ་ཆི་སི་ཊེཇ་ནང་ལུ་ལེགས་ཤོམ་འགྱོ་འགྱོ་ང་ར་སྨན་བཅོས་འབད་འབདཝ་ལགས། ཨ་ནི་འབདཝ་ད་ཏེ་ང་གིས་ཆ་རོགས་ཚུ་མ་བཏུབ་བཏུབ་སྦེ་འབད་ཚུགས་ཚུགས་མི་འདི་ང་གིས་འབད་ཡི་ཟེར་སླབ་ནི་ལགས། ཏེ་YDF་ནང་ང་གིས་ཕྱག་ཞུ་སྦེ་14་years དེ་ཅིག་ཕྱག་ཞུ་ཡི་ལགས། ཕརསཊ་ཊའིམ་ང་བཅས་drop-in center ཟེར་ང་བཅས་ར་drug addict དང་alcoholic ལུ་counselling རེ་བྱིན། ཨའུཊ་རིཆ་ནང་ལས་ཕར་འགྱོ། མི་ཐབ་ཐོབ་དང་ག་ཏེ་ག་ཏེ་སྡོད་ཡི་ག་ང་བཅས་ར་བཟུམ་ཅོག་ར་གཅིགཔ་སྔོན་མ་ང་ར་གི་ས་གོ་ནང་ལྷོད་ལྷོདཔ་ཚུ་ལུ་ག་ར་ལུ་ང་གིས་ཕར་རྒྱབ་སྐྱོར་ཨ་ཙི་རེ་འབད་ཚུགསཔ་ཅིག་ཨིན་ལགས། ཏེ་དོ་རུང་ང་བཅས་ར་རྐྱངམ་གཅིག་གི་རྒྱབ་སྐྱོར་རྐྱངམ་གཅིག་ཁ་སླབ། ཁོང་གི་ཕམ་སྤུན་ཆ་དང་ཁ་སླབ། ཨ་ནི་བཟུམ་འབད་འབད་ང་གིས་མ་པ་ཧ་ལམ་ཅིག་ཧེལཔ་འབད་ཚུགསཔ་ཅིག་ཨིན་ལགས། ཏེ་ཨ་ནི་YDF་ནང་འཛུལ་ཏེ་ང་གིས་གནམ་མེད་ས་མེད་ང་ར་གི་སྔོན་མ་རོགས་ཀྱིས་ང་ལུ་ག་དེམ་ཅིག་ལེགས་ཤོམ་འབད་འབདཝ་ཨིན། ཨ་ནི་ཏེ་ར་ང་ར་ག་དེམ་ཅིག་དཀའཝ་སྤྱད་ག་དེམ་ཅིག་སི་ཊིརིཊ་ནང་ལས་ཕར་སྡོད། ཏེ་བཞེས་སྒོ་མེད་ཁྱིམ་མེད་སྡོད་ས་མེད། ཨ་ནི་བཟུམ་སྦེ་སྡོད་ས་གི་ས་གོ་ནང་ལས་ང་ར་ལོང་ལོངམ་འབད་ནི་འདི་གིས་ང་ར་གིས་རོགས་ལུ་ཧ་གོ་ནི་འདི་གིས་ཏེ་ཁོང་ག་ཏེ་ཉལ་ཏེ་འོང་ག་ག་ཏེ་བཟའ་སྡོད་ག་ག་ཅི་འབད་དོ་ག་ཨ་ནི་ཚུ་པུ་ར་ཨིན་ཕོར་མེ་ཤཱན་ལེན། ཏེ་ཁོང་གི་ཕམ་སྤུན་ཆ་དང་ཏེ་ཁོང་ཆ་ཁྱབ་ག་ར་ལུ་ཁ་སླབ། དེ་ལུ་ཁོང་ལུ་ཨ་ནི་བཟུམ་སྦེ་བཏང་གནང་། ད་ཚར་གཅིག་ཚར་གཉིས་འདི་མི་ལུ་ཅཱནསི་བྱིན་དགོ་ཟེར་ཨ་ནི་བཟུམ་སྦེ་ང་གིས་ཧེལཔ་འབད་ཚུགསཔ་ཅིག་ལགས། ཏེ་ང་ར་གི་ཊའིམ་ནང་འབདཝ་ད་ང་ར་ཨེ་ཌིག་ཤཱན་ཊའིམ་ནང་འབདཝ་ད་ཏེ་ང་ར་གནམ་མེད་ས་མེད་དཀའ་ངལ་ཕོག་ཅི་ལགས། ག་ཅི་སྨོ་ཟེར་ཕམ་སྤུན་ཆ་མེད། དེ་གི་ལྟག་ལས་ཁྱིམ་མེད། དེ་གི་ལྟག་ལས་རང་ལག་པར་ཏི་རུ་མེད། རོགས་ཉིནམ་གཅིག་ཤོབ་རྐྱབ་ཉིནམ་ཏེ་ཨ་ནི་སྦེ་ཨ་རྟག་རིན་ཆེན་ང་གི་ལའིཕ་སི་ཊའིལ་ར་ཨ་ནི་སྦེ་ཡར་སོ་ཡི་ལགས། 14་years འདི་སི་ཊིརིཊ་ནང་སྡོད། ཏེ་ལ་ལུ་གིས་ཡར་མར་ཨ་ནེམ་འབད། ཏེ་ལ་ལུ་ལའིཀ་ད་ང་བཅས་ཨམ་སྲུ་བུ་ཆུང་འབད་ནི་འདི་གིས་རིསཀ་གནམ་མེད་ས་མེད་ཧའི་འདུག་ལགས། བི་ཀོསི་ང་བཅས་ཝནསི་ང་བཅས་ཀྱིས་ཨ་ཙི་ཆང་དང་བོ་ཊོལ་རེ་ཡར་མར་སྡོདཔ་ད་ཕོ་སྐྱེས་གཉིས་གཉིས་གསུམ་ཟེར་རེ་འོང་ནི་འདུག་ལགས། འོང་ནི་ཡོད་ཟེར་རུང་ཁོང་གིས་ཨ་ནི་ལེགས་ཤོམ་སྦེ་མནོ་བསམ་སྟེ་མེན་པས་ལགས། ཏེ་ཁོང་གིས་ང་བཅས་ཐུག་པ་ལོ། དེ་ལས་ཁོང་གིས་ག་ཅི་གོ་ཅི་འབད་རུང་ག་ཅི་འབད་རུང་ང་བཅས་ལུ་ནེམ་མིན་འདུག་ལགས། ཏེ་ང་བཅས་འདི་ཏེ་ཨ་ནི་ག་འདི་ང་ར་ཡང་གནམ་མེད་ས་མེད་ལ་ཀི་མས་ལགས། ག་ཅི་སྨོ་ཟེར་ང་ར་ཡང་གནམ་མེད་ས་མེད་སྐལ་བ་བཟང་གནམ་མེད་ས་མེད་ནེམ་འབད་ནི་འདི་གིས་ཏེ་ང་པེརེག་ནེནཊ་ཨན་ནེ་སེ་སི་རི་པེརེག་ནེན་སི་ལོ་ག་ཅི་ལོ་ཨ་ནི་ཚུ་མ་འབད་ལགས། ཏེ་དེ་ལས་ནད་གཞི་མ་འདྲཝ་མ་འདྲཝ་སྐྱེ་ནི་གི་ཅཱནསི་འདུག་ལགས་ཨ་ནི་ཊའིམ་ནང་འདི། ཏེ་ང་ར་འདི་གནམ་མེད་ས་མེད་ལ་ཀི་འབད་བ་ང་ར་གནམ་མེད་ས་མེད་privileged and very lucky ཟེར་ཀོན་སི་ཌར་འབད་ཡི་ལགས། ག་ཅི་སྨོ་ཟེར་ན་ཨ་ནི་ཌེསི་ནང་ལུ་ང་ར་གི་ད་ལྟོ་ནད་གཞི་ལོ་ག་ཅི་ཨ་ནི་བཟུམ་ཨན་ཝོན་ཊེཌ་པེརེག་ནེན་སི་ལོ་ཟེར་མི་ཚུ་འདི་མ་ཐོབ་ལགས། དེ་ལས་ཨ་ནི་བཟུམ་འབདཝ་ད་འདི་ལགས་sometimes you are raped སྨོ་ལགས། ཨིན་ཊེན་ཤཱན་ལས་འབད་ཨིན་ན་ཁོང་གིས་ག་དེ་སྦེ་འབད་ཨིན་ན། There are some དོ་རུང་ལ་ལུ་གིས་འདི་ཕོ་རྒྱས་ལ་ལུ་གིས་འདི་པ་ང་གཉེན་རྐྱབ་གེ་ཟེར་ཁྱོད་ལེགས་ཤོམ་སྦེ་ནེམ་ཕིའུ་ཅར་བྱིན་གེ་ང་ལུ་ཟེར། ཏེ་1-2་weeks དེ་ཅིག་བཞག། ཏེ་ཁོང་གིས་ང་བཅས་ཨོབ་ཟརབ་འབདཝ་མས་ལགས། ད་ང་བཅས་ཨེ་ཌིག་ཤཱན་ནང་ལུ་ཏེ་ཨ་ནེམ་ཅིག་སི་ཊོང་ཡར་སོ་ཡི་སྨོ་ལགས། ང་བཅས་ར་གིས་བཞག་མ་ཚུགས་པར་ར་ཏེ་ལོག་སྟེ་ར་ད་རིས་ཝིད་ཌོ་ཝལ་ནངས་པ་ཝིད་ཌོ་ཝལ་གནངས་ཚེ་ཝིད་ཌོ་ཝལ་ཟེར་ང་བཅས་ཀོན་ཊི་ནིའུ་སྦེ་འགྱོ་ནི་འདི་གིས་ལགས། ཏེ་ལ་ལུ་ཕོ་རྒྱས་ཀྱིས་ལ་ལུ་ཤོབ་རྐྱབ་ཨ་ནི་སྦེ་མགུ་སྐོར་རྐྱབ་སྦེ་ང་བཅས་ལུ་ཨ་ནི་བཟུམ་སྦེ་ཁྱིམ་མི་འདུག་ལགས། ཏེ་ཨ་ནི་བཟུམ་འདི་ཏེ་ང་གིས་ད་རིས་ག་ཅི་མེན་ཤཱན་འབདཝ་ཟེར་ད་ང་བཅས་ཨམ་སྲུ་ཚུ་ལུ་ཨ་ནེམ་ཅིག་རིསཀ་འདུག། ཏེ་ག་དེ་སྦེ་ཟེར་རུང་ལའིཀ་སོ་སའི་ཊི་གིས་ང་བཅས་ལུ་ཐད་ཀར་གྱི་ལྷོདཔ་ད་drug addict, alcoholic ཟེར་བ་ཅིན་འདི་ང་བཅས་ལུ་གནམ་མེད་ས་མེད་ཌིསི་ཀི་རི་མི་ནེཊ་འབདཝ་མས་ཟེར་མས་ལགས། གནམ་མེད་ས་མེད་ཆགས་སྡང་ཆོད་དེ་འདུག་ལགས། ཏེ་ཡོད་རུང་ཏེ་ད་ང་བཅས་ཀྱིས་ཏེ་གཞན་ཨ་ནི་བཟུམ་བློ་འདི་ཕར་ཨོ་པེན་ལི་ང་བཅས་ཀྱི་སོ་སའི་ཊི་ནང་སླབ་རུང་ཨ་ཙི་ཅིག་ང་བཅས་ར་ངོ་ཚཝ་མས་སྨོ་ལགས། ད་སྔོན་མ་འབད་ས་སོ་གི་འབད་རུང་ར་ད་རིས་ཀྱི་ཉིནམ་ནང་ལུ་གནམ་མེད་ས་མེད་ང་བཅས་ལུ་དཀའ་ངལ་འདུག་ལགས། ག་ཅི་སྨོ་ཟེར་ན་ད་རིས་ཀྱི་ཉིནམ་ནང་ཁོང་གིས་མནོཝ་མས་ཨེ་ཌིག་ཤཱན་ཨ་ནི་སྦེ་ཌྲག་ཨེ་ཌིཀཊ་དང་ཨལ་ཀོ་ཧོ་ལིཀ་ཨིན་མས། ཏེ་ཁོང་ཆ་ཁྱབ་འདི་ཨ་ནི་སྦེ་ར་ཨིན། ད་གཉེན་རྐྱབ་སྡོད་རུང་གཞུང་སྦེ་མི་སྡོད་ཟེར་ཨ་ནི་བཟུམ་ད་ལྟོ་ཡང་ང་བཅས་ཀྱིས་ཕེསི་འབདཝ་མས་ལགས། ཏེ་ཕོ་རྒྱས་གཉིས་གསུམ་དེ་ཅིག་གིས་ཨ་ནི་བཟུམ་ང་བཅས་ལུ་འབད་དཔ་ད་ང་བཅས་ཀྱི་ལའིཕ་ག་དེམ་ཅིག་མེདཔ་འགྱོཝ་མས་འོང་ལགས། ཨ་ནི་གིས་ང་བཅས་ལུ་ད་ལྟོ་གི་ཉིནམ་ནང་ང་བཅས་ར་བཞག་སྟེ་ཆང་དང་སྨྱོ་རྫས་བཞག་སྤང་བཞག་སྦེ་ལོ་ཨ་ནེམ་ཅིག་འགྱོ་རུང་ར་མི་གིས་ད་ལྟོ་ཡང་ང་བཅས་ལུ་ཨ་ནི་བཟུམ་སྦེ་བལྟཝ་མས་ཟེར་མས་ལགས། བལྟཝ་མས་པ་ལགས། ཏེ་ཨ་ནི་འབདཝ་ད་འདི་ང་བཅས་ཀྱི་ཨེ་ཌིག་ཤཱན་ཊའིམ་ནང་ལུ་སི་པེ་ཤ་ལི་ང་བཅས་ཀྱིས་ད་ཡར་ལོང་སྦེ་མགུ་ཏོ་འཐུ་སྦེ་འགྱོ་གེ་ཟེར་མནོ་རུང་ར་གཅིག་གཉིས་ཀྱིས་ཏེ་སྔོན་མ་ང་བཅས་ད་ནམ་ཁོང་གིས་ང་བཅས་ཀྱི་སྐོར་ལས་ཤེས་མི་འབདཝ་ད་ཏེ་གཅིག་གིས་གཅིག་ལུ་སླབ་གཅིག་གིས་གཅིག་ལུ་སླབ་ཏེ་ང་བཅས་དམའ་ཕབ་རྐྱབ་མས་ཟེར་རྐྱབ་མས་པ་ལགས། ད་ལྟོ་ཡང་ང་བཅས་ཀྱིས་ཨ་ནི་བཟུམ་ཕེསི་འབདཝ་མས་ལགས། ང་བཅས་ཀྱི་སི་ཊྲ་གཱལསི་རི་ཀ་ཝ་རི་ནང་འོང་སྟེ་གནམ་མེད་ས་མེད་འཇམ་ཏོང་ཏོ་མིན་འདུག་ལགས། ང་བཅས་ཡར་མགུ་ཏོ་འཐུ་ནི་གི་ཊའི་འབདཝ་ད་ར་ཁོང་གིས་ང་བཅས་མར་ཕབ་བཏངམ་མས་པ་ལགས། ཏེ་ཨ་ནི་འབདཝ་ད་འདི་ནང་ཨ་ཙི་ཌི་ཕི་ཀཱལཊ་ར་འདུག་ལགས། ང་བཅས་རི་ཀ་ཝ་རི་ནང་འོང་རུང་ཏེ་ཁྲེ་ཁྲེ་ཏེ་ང་བཅས་རི་ཀ་ཝ་རི་མང་ཤོས་ར་གི་རི་ལེཔསི་ཐེབས་མི་འདི་ལོག་སྟེ་ར་ཤོར་འགྱོ་མི་འདི་གཅིག་འདི་ཨ་ནི་ཨིན་པས་ཟེར་མནོཝ་མས་ལགས་ང་གིས། ཏེ་གཅིག་འདི་ང་བཅས་ཀྱིས་ག་ཏེ་ལཱ་འཚོལ་བར་འགྱོ་རུང་ག་ཅི་འབད་རུང་ར་མི་ཆ་ཁྱབ་ཀྱིས་ང་བཅས་ལུ་ཆ་མི་བཞག་པས་ལགས། ཏེ་ལཱ་བྱིན་ནི་ཁོང་གིས་ཨ་ཙི་འདྲོག་སོ་ཅིག་སྦེ་ང་བཅས་ལུ་ལཱ་བྱིནམ་མས་ལགས། ཟླཝ་གཅིག་གཉིས་དེ་ཅིག་ལཱ་ལེགས་ཤོམ་སྦེ་འབད་འོང་། དེ་ལས་ཏེ་དོ་རུང་ཁོང་ཆང་དང་སྨྱོ་རྫས་གུ་ཤུགས་ཐོན་འོང་། ཏེ་ཏི་རུ་ཨ་ཙི་ཅིག་ལག་པར་ལྷོདཔ་ཅིག་ཁོང་ཆ་ཁྱབ་ཀྱིས་ད་ལོ་ཆང་དང་མྱོས་རྫས་ག་ཅི་ཤོར་འགྱོ་འོང་ལོག་སྟེ་ར་ཤོར་འགྱོ་འོང་ཟེར་ཁོང་ཨ་ནི་འདྲོགཔ་མས་པ་ལགས་ཅིག་ཏེ། ཏེ་ང་བཅས་ལུ་ཅཱནསི་མ་བྱིནམ་བཟུམ་ཅིག་མས་པ་ལགས། ང་བཅས་ཀྱིས་ཨ་ནེམ་འབདཝ་ད་ཏེ་ང་བཅས་ར་གི་སེམས་ནང་འདི་ད་ང་ཨ་ནི་ལཱ་ནང་འཛུལ་ང་ཏི་རུ་གོ་སྐབས་རྐྱབ། དེ་ལས་ང་ཏོ་ལོབ་སྦོམ་བཟེས། ཡང་ཅིན་ཏོ་ལོབ་ཆུང་ཀུ་ཅིག་བཟེས་ང་ཁོང་ལུ་ཨ་ནི་ཧམ་ག་ཅི་ལོ་གནོདཔ་བཀལ་འོང་ཟེར་དེ་སྦེ་འདི་མ་པ་ལས་མེན་ལགས། ད་ང་ཡང་མགུ་ཏོ་འཐུ་རོགས་གཞོན་མི་ག་དེ་སྦེ་རོགས་ནོར་མཱལ་མི་གིས་ག་དེ་སྦེ་འབད་ས་ཏེ་ཨ་ནི་བཟུམ་སོ་སའི་ཊི་ནང་བེཀ་ནང་འོང་ནི་ཨིན་མས་ཟེར་སླབ་སྦེ་ང་བཅས་ཀྱི་ཀོ་མིཊ་མེནཊ་ཅིག་འོང་ལགས། ང་བཅས་ར་གི་མནོ་བསམ་བཏང་ང་ད་རིས་ཀྱི་ཉིནམ་འདི་ནང་སྔོན་མ་གི་ཨེ་ཌིཀཊ་དང་ཨལ་ཀོ་ཧོ་ལིཀ་མགུ་སྐོར་རྐྱབ་དགོཔ་རྐྱབ་ས་ཡི། ཤོབ་རྐྱབ་དགོཔ་རྐྱབ་ས་ཡི། ཨརཝ་རྐུ་རུང་རྐུ་ས་ཡི། ཕམ་སྤུན་ཆ་ལུ་ཡང་གནམ་མེད་ས་མེད་མ་བཏུབ་བཏུབ་སྦེ་ཨ་ནི་སེམས་ཤི་བཅུག་ཡི། ད་ཏེ་མི་ཆ་ཁྱབ་ལུ་ཡང་སེམས་ཤི་བཅུག་ཡི། ཏེ་ང་བཅས་ར་ཆང་དང་མི་ཧེ་ད་ཚུ་ཨ་ནི་བཟུམ་འབདཝ་ད་རིས་ཀྱི་ཉིནམ་འདི་འབདན་ཨ་ནི་བཟུམ་ཚུ་པུ་ར་སྤང་བཞག་སྦེ་དེ་ལས་འབདན་ང་ལའིཕ་སི་ཊིམ་ནང་ལུ་མེན་སི་ཊིམ་ནང་ལུ་ང་པ་ཀ་སྦེ་འབད་ས་ནི་ང་རོགས་ཀྱི་གདོང་ཁར་སྔོན་མ་གི་མེན། ང་གིས་འབད་ཚུགསཔ་རྐྱབ་ཚུགསཔ་ཟེར་སླབ་སྦེ་བསྟན་གེ་ཟེར་མནོ་སྦེ་ང་བཅས་ཀྱིས་ལཱ་ཅིག་འཚོལ་ཨ་ནི་བཟུམ་འབདཝ་ད་དེ་སྦེ་ལཱ་དང་ཨ་ནི་ཚུ་ཐོབ་ནི་ཨ་ཙི་ཐོབ་པས་ག་མི་ཐོབ་པས་ག། མི་ཐོབ་པས་ལགས། ཅཱནསི་ཨ་ཙི་ད་གཅིག་གཉིས་ཀྱིས་ཏེ་ཁོང་གིས་ཅཱནསི་ཊེཀ་འབད་སྦེ་ང་བཅས་ལུ་ལཱ་ཅིག་བྱིན་མས་ལགས། ལཱ་བྱིན་དེ་ལས་ཁོང་གིས་ང་བཅས་བལྟཝ་མས། ད་སྦེ་དེ་སྦེ་རུང་ཕུལ་ཊརསཊ་འདི་མི་འོང་མས་ལགས། ག་ཅི་སྨོ་ཟེར་ན་ད་སྔོན་མ་ང་བཅས་ར་ཨ་ནི་བཟུམ་འབད་སྡོད་སྡོདཔ་གིས་དེ་དེ་རུང་ཁོང་ལུ་ཡང་སླབ་ནི་མེད་ཟེར་ཨིན་ལགས། ང་བཅས་རའི་ཧོང་ཏོ་ལས་ང་བཅས་ར་ར་འཛོལ་བ་འཛོལ་འཛོལཝ་ཨིན་ཟེར་ཨ་ནི་བཟུམ་ཕིལ་འབདཝ་མས་ལགས། ད་རེས་ཀྱི་རི་ཀ་བ་རི་ནང་འོང་འདི་ལགས། ཏེ་སྔོན་མ་འབདཝ་ད་འབདན་ཏེ་ང་བཅས་ཀྱིས་རོགས་ལུ་ཤོབ་སྦེ་རྐྱབ་ཅི་ལགས། ཨརཝ་རྐུ་ཡི། དེ་གི་ད་ལས་ཕམ་སྤུན་ཆ་ལུ་ཡང་གནམ་མེད་ས་མེད་སེམས་ནེམ་འབད་ཡི། ལགས། ཚེ་རིང་འཕྲོ་མཐུད་ཨ་ནི་ཅིག་དྲི་དགོ་པས། ད་ཁྱོད་ཀྱི་མི་ཚེ་ནང་ལུ་མ་པ་ཨིན་ག་ར་འབད་རུང་དེ་སྦེ་མནོ་བསམ་བཏངམ་མས་པ་ལགས། ཆང་དང་མྱོས་རྫས་རྐྱངམ་ཅིག་མེན་པར་འབད་ཞིནམ་ལས་ལྟས་ངན་གྱི་ལཱ་ཅིག་འབད་སྦེ་ཏེ་ཧེ་མ་འབད་དེ་འབད་རུང་ཡང་དེ་གི་འབད་འབདཝ་གི་གནས་སྟངས་འདི་ད་ལྟོ་མང་ཤོས་ཀྱིས་ར་དེ་སྦེ་མནོ་བསམ་བཏང་སྟེ་མས། དེ་འབདཝ་ད་ལུ་ཏེ་ནཱ་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་གོ་སྐབས་ཅིག་བྱིན་དགོཔ་བཟུམ་ཅིག་དེ་སྦེ་ཚོརཝ་མས་པ་ལགས། ཏེ་ད་རེས་ཀྱི་ལས་རིམ་འགོ་འདྲེན་འཐབ་འབད་མི་འདི་ཨ་ནི་ལགས། ད་མང་ཤོས་ར་ང་བཅས་དེ་སྦེ་ཧེ་མ་ཆང་དང་མྱོས་རྫས་ལུ་ལང་ཤོར་ཐལ་ཏེ་མི་འདི་ཚུ་གཅིག་ཁར་འབྲེལ་བ་འཐབ། ཁོང་ར་ཡང་ད་ལྟོ་ང་བཅས་ཅོག་ར་གཅིག་མས་པ་ལགས། མི་འདི་ག་ར་ཅོག་ར་གཅིག་མས། དུམ་གྲ་ཅིག་གནས་སྟངས་འདི་ལས་བརྟེན་ཏེ་གིས་སྦེ་ཧེ་མ་གི་གནས་སྟངས་དེ་སྦེ་དེ་མམ་དེ་འབདཝ་ད་ད་ལྟོ་གི་གནས་སྟངས་བལྟ་འདྲཝ་ཅིག་འབད་བ་ཅིན་ག་ར་འབད་ཚུགས་པས་བཅའ་ཚུགས་པས། ཏེ་ག་ཅི་འབད་དེ་འབད་རུང་ལྕོགས་གྲུབ་འདུག། ཨ་ནི་འབདཝ་ད་ལུ་ད་ཧེ་མ་གི་གནས་སྟངས་འདི་ལས་བརྟེན་ཏེ་གིས་སྦེ་ད་ལྟོ་ཐོ་ཕོག་འབདཝ་ད་ལུ་ད་ད་ལྟོ་གི་འདི་བཟུམ་མའི་གི་མི་ངོམ་ཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ང་བཅས་ཀྱིས་དུམ་གྲ་ཅིག་གོ་སྐབས་འདི་ཚུ་དེ་སྦེ་བྱིན་སྦེ་ཁོང་ལུ་གི་གནས་སྟངས་ཅིག་ཡང་ཧ་གོ་དགོཔ་ཅིག་ཡང་ང་བཅས་ཀྱིས་མཐོངམ་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ད་རེས་ལས་རིམ་འདི་ལས་བརྟེན་ཏེ་གིས་སྦེ་ཁྱོད་ར་ཚུ་གིས་འབད་དེ་འབད་རུང་ད་ཧེ་མ་གནས་སྟངས་ག་དེ་སྦེ་ཨིན་རུང་ཏེ་ད་ལྟོ་གི་གནས་སྟངས་འདི་དེ་སྦེ་མེན། ད་ལྟོ་གི་ནང་ཁྱོད་ར་ཚུ་གིས་འབད་ཚུགས་ཟེར་མི་ཅོག་ར་གཅིག་ཨིན་ཟེར་ཁྱོད་ར་ཚུ་གིས་གསུངས་དེ་ལས་བརྟེན་ཏེ་གིས་དེ་སྦེ་ཧ་གོ་བཅུག་ནི་གི་དོན་ལས་ང་བཅས་དམིགས་ཡུལ་ཅིག་དེ་ལུ་གཞི་བཞག་སྟེ་གིས་ལས་རིམ་འདི་འགོ་འདྲེན་འཐབ་དོ་སྨོ་ཤིག། ད་ཁྱོད་ར་གིས་གསུངས་འདི་ཚུ་ཉན་སྦེ་བལྟཝ་ད་ལུ་ད་འདི་སྒང་ཆང་དང་མྱོས་རྫས་ལུ་ཤུགས་ཐལ་སྡོད་པའི་སྐབས་ལུ་ཏེ་ཐ་དུ་ཚུད་སའི་གི་ལཱ་འབད་མི་འདི་ལེ་ཤ་ཅིག་ར་ཡོད་ལགས། ད་འདི་སྒང་མནོ་བསམ་བཏང་མ་ཤེས་པས་སྨོ་ཤིག། ག་ཅི་སྨོ་ཟེར་བ་ཅིན་ད་ཤུགས་ཐལ་ཚར་བའི་སྒང་ལས་ལོག་སྟེ་ཨ་རྟག་ཧ་ལུ་འགྱོ་ཚུགས་པར་ལཱ་ཁག་བཏངམ་མས། ཏེ་རང་གིས་ར་ལོག་ཨ་རྟག་ཧ་ལུ་འགྱོ་ཚུགས་པར་ཡང་ལཱ་ཁག་བཏངམ་མས། དེ་བཟུམ་སྦེ་ཆ་རོགས་འབད་མི་ཅིག་དགོ་པས། ད་ཨ་ནི་འབདཝ་ད་ལུ་ཁྱོད་འདི་ནང་ལུ་ཀུན་སྤྱོད་བསྐྱར་གསོ་སྨོ་ལགས། རི་ཧེབ་ནང་ལུ་འགྱོ་ནི་གི་འདི་ཚུ་ཡང་ཁྱོད་ར་གིས་པར་རྐྱབ་ནུག། ཁྱོད་ར་གིས་མནོ་བསམ་བཏང་ནུག་པ། འདི་སྒང་ཝའི་ང་ད་འབདན་ད་མི་བཏུབ་པས་མི་ཚེ་འདི་ནང་ལུ། ད་དེ་སྦེ་ར་སྡོད་པ་ཅིན་ང་གནམ་མེད་ས་མེད་ངེའི་མི་ཚེ་འཕྲོ་བརླག་འགྱོ་ནི་མས། དེ་བཟུམ་སྦེ་ཕམ་སྤུན་ཆ་ཡང་རྡོག་རྩ་བཙུགས་ཏེ་དེ་བཟུམ་སྦེ་གཞན་གྱི་གདོང་ཁར་བློ་བཙོང་ནི་མས་ཟེར་བའི་གི་ཁྱོད་ར་མནོ་བསམ་ཅིག་བཏང་བཏང་འོང་ནི་མས། ད་ཨ་ནི་འབདཝ་ད་ལུ་འདི་སྒང་ཁྱོད་ཀུན་སྤྱོད་བསྐྱར་གསོ་ནང་ལུ་ཕར་འགྱོ་ནི་འབདཝ་ད་ལུ་ཏེ་ང་བཅས་རྒྱལ་ཁབ་ནང་ལུ་དེ་སྦེ་གནམ་མེད་ས་མེད་ཅིག་འགོ་མ་བཙུགས་པས། ཏེ་ཁྱིམ་ཚང་རྒྱལ་ཁབ་ནང་ལུ་དེ་སྦེ་བཏང་ནི་འགྱོ་ནི་འབདཝ་ད་ལུ་དེ་ནང་ལུ་ཟད་འགྲོ་གི་ཐད་ཁར་བདའ་མ་ཟུན་པས། དེ་ལས་བརྟེན་ཏེ་གིས་སྦེ་དོ་རུང་ཡང་ཁྱོད་ར་གིས་མནོ་བསམ་ག་མེད་གུ་མེད་ཅིག་བཏང་འགྱོ། དེ་ལས་ཧེང་སྐལ་ར་འབད་འབདཝ་གི་གནས་སྟངས་ཅིག་མས། ཨ་ནི་འབདཝ་ད་ལུ་འདི་སྒང་ཁྱོད་ཀུན་སྤྱོད་བསྐྱར་གསོ་ནང་ལུ་འགྱོ་ནི་འབདཝ་ད་ལུ་ཁྱོད་ར་ཕམ་ལུ་བསྟུན་གྲོས་ཅིག་མ་འབད་ན་ཡང་ཅིན་ཕམ་གྱིས་བསྟུན་གྲོས་འབད་དེ་འབད་རུང་ཨ་ཧེ་མ་ལས་ར་མེདཔ་ཐལ་ཚར་སོང་ཡི། ད་ང་བཅས་བཅོ་ཁ་རྐྱབ་མི་ཚུགས་ཟེར་བའི་གི་ངོས་ལེན་ཅིག་འདུག་ག། ག་དེ་སྦེ་ཨིན་ན་ག་དེ་ཡང་ཅིན། ཕམ་ལུ་འདི་མ་པ་བསྟུན་ཏེ་རྐྱབ་རུང་མ་རྐྱབ་རུང་མ་པ་ཅོག་ར་གཅིག་པས་པ་ལགས། ཏེ་ཨ་ནི་ཊའིམ་ནང་འདི་ང་བཅས་ར་ཌྲགསི་ཆང་དང་མྱོས་རྫས་ནང་ལུ་གཟི་ཐོབ་ཐོབ་སྦེ་སྡོད་ནི་འདི་གིས་ལགས། ཏེ་ཨ་ནི་ཊའིམ་ནང་འདི་ང་བཅས་ཀྱིས་ཨའི་དང་ཨ་པ་ལུ་ད་ང་ཨ་ནི་སྦེ་ཡར་སོ་མས་ཟེར། ཨ་ནི་སྦེ་འགྱོ་ཅི་ལེགས་ཤོམ་ཨིན་པས་ཟེར་མ་པ་ང་བཅས་ཀྱི་ཕམ་ཚུ་ཡང་གི་ཁོང་ར་གིས་ཨ་ཙི་ཡོད་མི་ཚུ་ཡང་ཨ་ཙི་རེ་ཡོད་མི་ཚུ་ཡང་ཁོང་གིས་ཨ་ཙི་རེ་འདི་ཆ་རོགས་འབད་ཅི་ཨིན་ལགས། ཏེ་ཨ་ནི་ཊའིམ་ནང་འདི་ཁོང་གིས་ཆ་རོགས་འབད་དེ་ལས་ནཱ་རི་ནིའུ་ངེ་གི་ཐོག་ཁར་ལྷོདཔ་ད་འདི་རི་ནིའུ་གི་འབད་ནི་འདི་གིས་ལགས། ཏེ་ཟས་ཚུ་ག་ར་ར་རི་ནིའུ་གིས་ར་འབད་ཡི་ལགས། ནཱ་ལས་བསྐྱལ་མི་རྐྱབ་མི་ཨ་ནི་ཚུ་ག་ར་ལགས། ཏེ་ད་རེས་སྐབས་ཅིག་ང་བཅས་ཀྱི་ཨ་ལུ་ཚུ་ཕར་ལས་ཕར་བསྐྱལ་དེ་ལས་སྨན་བཅོས་ལྟེ་བ་ནང་ལས་ཕར་བསྐྱལ་འབདཝ་ད་འདི་ལགས། ཏེ་ཕམ་ལུ་བསྟུན་གྲོས་འབད་དེ་ར་ཁོང་གིས་ག་ར་གིས་ཏེ་ཨ་ནེ་སྦེ་ར་འགྱོ་དོ་ཟེར་སླབ་དོ་ལགས། ཁྱེད་ར་ཧེ་མ་གི་གནས་སྟངས་མེན་པར་འབད་ཞིནམ་ལས་ད་ལྟོ་གི་ཁྱེད་ར་ཧེ་མ་ཆང་ནང་སྨྱོ་རྫས་འདི་ཚུ་བཞག་ཧིང་སངས་ས་སྦེ་འགྱོ་སྟེ་འབད་རུང་ད་ཁྱེད་ར་གིས་ཧེ་མ་ཆོས་ཡོན་ཏན་ཅིག་ཡང་ད་དེ་བཟུམ་སྦེ་ཁྱེད་ར་གིས་ལྕོགས་གྲུབ་ཅིག་ཡང་ཡོདཔ་འབདཝ་ལས་ཏེ་ལཱ་གཡོག་ཅིག་འཚོལ་བར་འགྱོ་སྟེ་འབད་རུང་ཏེ་ལཱ་གཡོག་སྤྲོད་མི་མི་ངོམ་འདི་གིས་ངོས་ལེན་ལེགས་ཤོམ་ཅིག་མེད་པའི་སྒང་ལས་དེ་ལས་ཆང་དང་སྨྱོ་རྫས་འདི་ལོག་ཤོར་བའི་གི་ལོ་རྒྱུས་ཁྱེད་ར་གིས་ཡང་གསུངས་ཏེ་སྨོ་ཤིག། ད་ཨ་ནི་བཟུམ་མའི་གནས་སྟངས་བྱུང་མི་ལེ་ཤ་ར་འདུག། ཨ་ནི་འབདཝ་ད་དེ་བཟུམ་མའི་གནས་སྟངས་ཁྱེད་ར་སེམས་ཁར་བརྗེད་ར་མ་ཚུགས་པའི་གི་གནས་སྟངས་ཅིག་བྱུང་ཡི་ག་མ་བྱུང་ག། ཨ་ནི་བཟུམ་ཚར་གཅིག་ཚར་གཉིས་འདི་འབད་ཡི་ལགས་ང་ལུ་ཡང། ག་ཅི་སྨོ་ཟེར་ན་སྔོན་མ་ང་ཨ་ནི་རི་ཧེབ་ནང་14་years ལཱ་འབད་འབདཝ་ལགས། ལོག་ང་རི་ཛའིན་འབད་ཡི་པ་ལགས། རི་ཛའིན་འབད་འབད་ལོག་འགྱོ་འབད་འབདཝ་ད་ཨ་ནི་ཁར་ང་ལཱ་འཚོལ་བར་འགྱོ་ཡི་ལགས། ག་ཅི་སྨོ་ཟེར་ཧེ་མ་འདི་ཏེ་ལཱ་འཚོལཝ་ད་འདི་ང་བཅས་ར་ཌྲག་ཨེ་ཌིཀཊ་དང་ཨལ་ཀོ་ཧོ་ལིཀ་གི་ཅཱན་སེས་འདི་ང་བཅས་ཀྱི་ཨ་ནི་YDF་དང་BNC་ཨ་ནི་ཚུ་ག་ར་གིས་ང་བཅས་ལུ་ཨེམ་པོལོ་ཡི་མེནཊ་ཅིག་ཡོད་ལགས། ཏེ་ཨ་ནཱ་ལས་ང་གིས་རི་ཛའིན་འབད་འབད་དེ་ལས་སྒོ་ཁ་ལུ་ཨ་ནི་ལཱ་འཚོལ་བར་འགྱོཝ་ད་ཨ་ནི་ཁར་འབདན་ཏེ་ང་ལུ་ཡང་ཨ་ནི་བཟུམ་ཅིག་ཧེ་པེན་འབད་ཡི་ལགས། ག་ཅི་སྨོ་ཟེར་ན་ང་སི་ཀུལ་ཅིག་ནང་འགྱོ་ཡི་ལགས། བི་ཀོས་ང་གི་ཊི་ཅིང་གི་ཨ་ནི་ཊེ་ནིང་ནེམ་ཅིག་ཡོད་ལགས། ཊེན་འབད་འབདཝ་ཡོད་ལགས། ཏེ་ཨ་ནི་ཅིག་འབད་འབད་ཞིནམ་ལས་ཏེ་ང་གིས་མནོ་ཡི་ད་རི་ཧེབ་ནང་ལུ་ང་24/7་སྡོད་པར་མི་བཏུབ་པས་ཟེར། ཏེ་ང་ཕྱི་ཁར་འཐོན་སྦེ་ང་སོ་སོ་ནང་ལས་བལྟ་དགོ་པས། ད་ང་ག་ཏེ་ག་ཏེ་ཧེལཔ་འབད་ཚུགས་པས་ཟེར། ཏེ་ང་ར་སྔོན་མ་ལས་ར་ཨ་ལུ་ཚུ་དང་གནམ་མེད་ས་མེད་འབྲེལ་བ་འཐབ་ཨ་ནི་བཟུམ་འབད་ནི་ཏེ་ལགས་ཨ་ལུ་ཆུང་ཀུ་ཚུ་དང་ཨ་ནི་བཟུམ་འབད་འབད་དཔེ་ཆ་སྟོན་སྡོད་དགོ་པས་ཟེར་སླབ་སྦེ་དེ་ལས་ང་ཨ་ནཱ་ལས་རི་ཛའིན་འབད་འབད་སི་ཀུལ་ཅིག་ནང་ལཱ་འཚོལ་བར་འགྱོ་ཡི་ལགས། སི་ཀུལ་འདི་ནང་ལུ་ང་ལུ་ཏེ་ཧེ་མ་འདི་ལཱ་བྱིན་ཡི་ལགས། ལཱ་བྱིན་སྦེ་ཟླཝ་གཉིས་གསུམ་དེ་ཅིག་ཏེ་ང་ལཱ་འབད་ཡི་ལགས། ལོག་ཤུལ་ལས་ཁོང་གིས་ཡར་འབད་མར་འབད་འབད་ཁོང་གིས་ངེ་གི་ཧིས་ཊི་རི་གི་སྔོན་མ་ངེ་གི་པཱསཊ་གི་ཧིས་ཊི་རི་འདི་ག་ར་ཁོང་གིས་ཧ་ཤེས་ནུག་ལགས། ཤེས་ནུག་མིནས་ལའིཀ་མི་སོ་སོ་གིས་སླབ་སླབ་མས། ཡ་ཡ་མོ་སྔོན་མ་ཌྲག་འཐུང་ཨལ་ཀོ་ཧོལ་ཨ་ནི་སྦེ་ཌྲག་ཨེ་ཌིཀཊ་ཨིན་ཨལ་ཀོ་ཧོ་ལིཀ་ཨིན་ཟེར་སླབ་སྦེ་ཨ་ནི་སྦེ་འབདཝ་ད་དེ་ལས་ཨ་ནི་པྲིན་སི་པཱལ་ཨམ་འདི་གིས་ང་ལུ་ཟླཝ་གསུམ་བཞི་ཚུན་ཚོད་འདི་མོ་གིས་མ་ཤེས་པར་ང་སི་ཀུལ་ནང་ར་སྡོད་ཡི་ལགས། ང་མོ་དང་གནམ་མེད་ཤེར་མ་འབད་ལགས། སླབ་ནི་འདི་ང་ཧེ་མ་ལས་སླབ་ཅི་ལགས། ཤེར་མ་འབད་ཟེར་རུང་ང་གིས་ཌི་ཊེལ་སྦེ་འདི་མ་འབད་ལགས། མོ་ལུ་འདི་སླབ་ཅི་ང་I am a recovering addict and a alcoholic ལགས་ཟེར། ཏེ་ནཱ་ལཱ་ལུ་འབད་བ་ཅིན་ཏེ་ཧེམ་པར་མི་འབད་ག་ལགས་ཟེར། བི་ཕོར་ང་གིས་ཧིནཊ་འདི་ང་གིས་ཧ་གོ་ཡི་པ་ཏེ་ལགས། Because sometimes ང་བཅས་ལཱ་ག་ཏེ་འཚོལ་ཏེ་འགྱོ་རུང་འབད་རུང་ར་ང་བཅས་ཀྱིས་I am a recovering addict ཟེར་ཏེ་ང་བཅས་ཨོ་ནེསི་ལི་སྦེ་སླབ་ཨིན་ལགས། ཕར་ཁོང་ལུ་ཤེས་དགོཔ་འདུག་ཟེར་ཁག་ཆེ་རུང་ལྟ་མ་ང་བཅས་ཀྱིས་ཨ་ནི་མ་སླབ་པར་གསང་བཞག་སྟེ་ལཱ་བྱིན་ཡི་ཟེར་སླབ་ནི་གི་ལྟ་མ་ཅཱན་སེས་ཡོད་ཟེར་སླབ་པས་ལགས། ག་ཅི་སྨོ་ཟེར་ན་ད་ང་བཅས་ཨ་ནེམ་ཅིག་སྐྱེས་ལོ་38་འགྱོཝ་མས་སྨོ་ལགས། ང་བཅས་མེ་ཅུར་ཨིན། ད་ཨ་ནི་འབདཝ་ད་ང་གིས་ཁོང་ལུ་ཤེར་འབད་བས་ལགས་ཧེ་མ་ར། ཕར་འགྱོཝ་ད་འདི་པྲིན་སི་པཱལ་མེམ་གྱིས་ཨ་ནི་ཊའིམ་ནང་འདི་ང་གིས་སླབ་ཅི། I am a recovering addict ལགས་ཟེར། Will it ཨ་ནི་ཧེམ་པར་མི་འབད་ག་ལགས་ཟེར། ནཱ་སི་ཀུལ་ནང་ལུ་ལྟ་མ་ཐོ་ག་ཅི་གུ་ཅི་རེ་ཨ་ནི་བཟུམ་སྦེ་མི་འབད་ག་ལགས་ཟེར་སླབ་པས། ཟེར་སླབ་ད་པྲིན་སི་པཱལ་མེམ་གྱིས་སླབ་མས། ཁྱོད་མི་རི་ཀ་བ་རིང་ཨེ་ཌིཀཊ་ཨིན་རུང་ར་སི་ཀུལ་ནང་ཨིན། ད་རེས་ཀྱི་ཉིནམ་འདི་ནང་ཁྱོད་ཡུསི་མ་འབད་བ་ཅིན་འདི་ཁྱད་མེད་ཟེར། ཨ་ནི་སྦེ་ཏེ་མོ་ར་གིས་ར་ཁ་ནང་ལས་འཐེན་ཏེ་ར་གསུངས་ཡི་ལགས། ཏེ་མོ་གིས་ཨ་ནི་སླབ་སྦེ་དེ་ལས་ང་སི་ཀུལ་ནང་འཛུལ་ཡི་ལགས། འཛུལ་སྦེ་3་མནཐསི་གི་རྒྱབ་ཁ་ལས་པེ་རེནཊསི་ཚུ་གིས་གོ་གོ་དོ་མེན་ན་ལགས། པེ་རེནཊསི་ཨ་ལུ་སྐྱེ་འོང་ཡར་མར་འོང་། ཏེ་ལ་ལུ་གིས་ང་BBS་ནང་ང་སྔོན་མ་གནམ་མེད་ས་མེད་ཨ་ནི་འོང་ཡི་ལགས། BBS་ནང་འོང་རེ་ཌི་ཡོ་ནང་ལས་ཕར་ང་གིས་ཨ་ནི་ངེ་གི་སི་ཊོ་རི་ཤེར་འབད་ཡི་པ་ལགས། ཨ་ནཱ་ལས་འབདཝ་ད་མི་ཆ་ཁྱབ་ཀྱིས་གཅིག་གིས་གཅིག་སླབ་སྦེ་ཁོང་ར་ཕམ་སྤུན་ཆ་ཚུ་ཨ་ལུ་སི་ཀུལ་ནང་ཡོད་མི་ཚུ་གིས་ལགས། ཏེ་ཁོང་གིས་ཨ་ཙི་ཨོབ་ཇེག་ཤཱན་འབད་འབདཝ་དེ་པ་ལགས། ཨ་ནི་འབདཝ་ད་ཏེ་པྲིན་སི་པཱལ་མེམ་གྱིས་སླབ་སྟེ་ང་ལུ། ཚེ་རིང་, we cannot keep you, but I'm ཁྱོད་བཞག་གེ་ཟེར་སླབ་བཏོན་བཏང་ནི་ཟེར་མེན། ཁྱོད་ར་སྡོད་ནི་འདི་སྡོད། བཊ་ཕམ་སྤུན་ཆ་ཚུ་གིས་ག་ར་ང་ལུ་ཨ་ནི་བཟུམ་ཀོམ་པི་ལེན་འོང་དེས་ཟེར་སླབ་སྟེ་ལགས། ཏེ་ང་ར་སེམས་ཀྱིས་ཚོར་ཡི་ལགས། ཏེ་ང་ཕུད་རྡོག་ཅིག་གིས་འབད་འབད་རོགས་ཨ་ལུ་སི་ཀུལ་ང་ཌིའུ་ཊི་རེ་བཏོན་བཏང་པ་ཅིན་ཁོང་ལུ་སི་ཀུལ་ནང་ལུ་ཨ་ལུ་དཔེ་ཆ་སྟོན་མི་སོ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 ་སི་ཀུལ་ནང་འགྱོ་ཨ་ལུ་ཚུ་ཧེམ་པར་འགྱོ་ནི་མས། ཨ་ལུ་ཚུ་མེདཔ་འགྱོ་ནི་མས། ཏེ་ཕམ་གྱིས་ར་རོགས་ཨ་ནི་བཟུམ་ཀོམ་པི་ལེན་འོང་པ་ཅིན་ཁོང་ང་ཌིའུ་ཕམ་ཨ་ལུ་བཏོན་འཁྱིད་འགྱོ་བ་ར་དེ་བ་འདི་ང་ར་ཅིག་འཐོན་འགྱོ་བ་ཅིན་དྲག་ཟེར་སླབ་སྦེ་ཏེ་ང་ཨ་ནི་སྦེ་འབད་འབད་འཐོན་འོང་ཡི་ལགས། ག་ཅི་སྨོ་ཟེར་ན་ད་ར་ང་གིས་འབད་འབད་རོགས་དོ་རུང་ཕར་ཨ་ལུ་ང་ཌིའུ་ཊི་རེ་སི་ཀུལ་ནང་ལས་འཐོན་འགྱོ་དགོ་པས་སྨོ་ལགས། ཁྱེད་ཀྱིས་དེ་ནང་ལུ་སློབ་གྲྭ་ནང་ལུ་འཛུལ་སྦེ་དེ་ནང་ལུ་སློབ་དཔོན་དབུ་འཛིན་ནང་ལས་ངོས་ལེན་ལེགས་ཤོམ་ཅིག་ཐོབ་སྦེ་ཁྱོད་ར་གི་ལཱ་གི་གནས་སྟངས་འདི་ཚུ་ཡང་ལེགས་ཤོམ་སྦེ་འགྱོ། དཔེ་ཆ་འདི་ཚུ་ལེགས་ཤོམ་སྦེ་སྟོན་ཏེ་ནུག། དེ་བཟུམ་ཨ་ལུ་ཚུ་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ད་ཕམ་འདི་ཚུ་གིས་དེ་སྦེ་ཏེ་ཁྱོད་ར་གི་ཧེ་མ་གི་ལོ་རྒྱུས་འདི་ཚུ་གོ་སྦེ་འབདཝ་ད་ལུ་ཏེ་ནཱ་ཏེ་མནོ་བསམ་བཏང་བལྟ་བ་ཅིན་ཡང་བཟུམ་འབད་དགོཔ་བཟུམ་ཅིག་མི་མཐོང་མས་པ། ཡང་ཅིན་ཁྱེད་ཀྱིས་དེ་ནང་ལུ་སློབ་གྲྭ་ནང་འཛུལ་སྦེ་ཁྱོད་ར་གིས་ཆང་དང་སྨྱོ་རྫས་ཧེ་མ་འཐུང་དོ་བཟུམ་སྦེ་འབད་བཞག་ནི་ཁྱེད་ཀྱིས་མ་འབད། ད་ཨ་ནི་འབདཝ་ད་ལུ་གནད་དོན་ག་ཅི་ལས་བརྟེན་ཏེ་གིས་སྦེ་ཕམ་འདི་ཚུ་གིས་ཡང་བཟུམ་འབདཝ་བཟུམ་ཚོར་མས་ཁྱོད་ར་འབད་བ་ཅིན། ཁོང་ཕམ་ཚུ་གིས་ཏེ་ད་ཌྲག་ཨེ་ཌིཀཊ་ཅིག་དང་ཨལ་ཀོ་ཧོ་ལིཀ་ལུ་ཨ་ལུ་ལུ་ཆོས་སྟོན་ཨ་ལུ་དང་ནམ་གཅིག་ཁར་སྡོད་འབད་བ་ཅིན་ཨ་ལུ་ལས་ད་མ་ཁོང་གི་ཨ་ལུ་ཡང་མེདཔ་འགྱོ་ནི་ཨིནམ་འདྲས་ཟེར་ཁོང་གིས་ཨ་ནི་བཟུམ་ཅིག་མནོ་བསམ་བཏང་སྟེ་ཡོདཔ་འདྲས་མེན་ན་ལགས། ཏེ་ང་བཅས་ཀྱིས་ཕར་ཏེ་ང་གིས་ཕར་སི་ཀུལ་ནང་འབདཝ་ད་ཆང་དང་སྣུམ་རྫས་ད་ལྟོ་ཚུན་ཚོད་ང་14 years ཡོད་ལགས། ང་གི་ཀི་ལིན་ཊའིམ་ལགས། ད་ང་གིས་ཆང་དང་སྣུམ་རྫས་མ་འཐུང་མ་བཟའ་བར་ལགས། ས་ཨ་ནི་བཟུམ་འབད་རུང་ར་མི་གིས་ད་ལྟོ་ཡང་ང་བཅས་ལུ་ཊརསཊ་མིན་འདུག་བཟུམ་ཅིག་ཨིན་པས་ལགས། ཨ་ནི་འདི་ཁོང་གིས་འབད་འབད་ད་ཉིནམ་གཅིག་ཟེར་དོ་རུང་ཉིནམ་གཅིག་ནང་ཆང་དྲང་ཡང་ཅིན་ཌྲགསི་བཟའ་སྦེ་འོང་པ་ཅིན་ལྟ་མ་ངེའི་ཨ་ལུ་སྲོག་བཅད་ནི་མས། ངེའི་ཨ་ལུ་ལྟ་མ་སི་ཀུལ་ནང་འགྱོ་མི་བཏུབ་མས་ལའིཕ་ལོང་ཟེར་ཁོང་ཨ་ནི་གི་སྐོར་ལས་ཁོང་ཨ་ནི་གིས་འདྲོག་དོ་བཟུམ་ཅིག་ཕིལ་འབད་ཡི་ལགས་ང་གིས། ཏེ་དེ་གི་ལྟག་ལས་དོ་རུང་ཁོང་གིས་ཨ་ལུ་ཡང་ང་བཅས་ཀྱིས་མེདཔ་རྐྱབ་ག་ཟེར། ཁོང་གིས་དོ་རུང་ཌྲག་དང་ཨལ་ཀོ་ཧོལ་བཟའ་ནི་ཨ་ཙི་ར་ཨ་ནི་སྦེ་བསྟེན་མི་བྱིན་ག། ཡང་ཅིན་ང་བཅས་ཀྱིས་འབད་བཞག་བཅའ་བཞག་ང་བཅས་ད་རེས་ཀྱི་ཉིནམ་འདི་ནང་འབད་བཞག་བཅའ་བཞག་ར་འབད་རུང་ང་བཅས་ར་གིས་འགྱོ་བ་ཨ་ཙི་ཅིག་འབད་འབད་སྔོན་མ་གི་འབད་བཞག་བཅའ་བཞག་བ་ཏེ་ད་རེས་ཀྱི་འབད་བཞག་བཅའ་བཞག་ག་ཡི་ཅིག་སྦེ་མཐོང་སྲིད་ད་ནི་མེད་ལགས། སྔོན་མ་གི་བཟུམ་ཅིག་ཏེ་ང་བཅས་ཀྱིས་འབད་ནི་མེད་ལགས། ཏེ་ང་བཅས་ཏེ་24 hours actually ང་བཅས་ར་གིས་24 hours ང་བཅས་ར་འབད་བཞག་བཅའ་བཞག་བལྟ་དོ་ལགས། ཏེ་སྔོན་མ་གི་བཟུམ་སྦེ་འབད་བཞག་བཅའ་བཞག་ཅིག་ལོག་སྟེ་མ་འོང་མས་ག། ང་གིས་སྔོན་མ་བཟུམ་སྦེ་འབད་བཞག་བཅའ་བཞག་བསྟན་དོ་ཁ་སླབ་རུང་འབད་རུང་ག་ཅི་འབད་རུང་ར་ང་བཅས་ར་གིས་གནམ་མེད་ས་མེད་ང་བཅས་ར་སེམས་དྲན་པ་བསྐྱེད་དེ་ར་འབད་དོ་ལགས་འབད་ནི་འདི། ད་རི་ཀ་བ་རི་ནང་14 years དེ་ཅིག་ལྷོད་རི་ཀ་བ་རི་ནང་ཚར་ཅིག་ལྷོདཔ་ད་ཏེ་ང་བཅས་ག་ར་སྔོན་མ་ང་བཅས་ཕར་སྨན་བཅོས་ཨ་ནི་ཊིཊ་མེནཊ་སེན་ཊར་ནང་ལུ་ག་ར་ཨ་ནི་བཟུམ་ལྷབ་སྟེ་འོང་ཡི་ལགས། ས་ཨ་ནི་ང་བཅས་པྲེཀ་ཊིསི་འབད་ཡི་ལགས། Every day, every night ང་བཅས་ར་གིས་ང་བཅས་ར་གནམ་མེད་ས་མེད་ཨ་ཝེར་སྦེ་སྡོད་དོ་ལགས། འབདཝ་ད་ཏེ་ཨ་ནི་བཟུམ་ང་བཅས་ཀྱི་སི་ཀུལ་ནང་ཏེ་ང་གིས་ཨ་ནི་བཟུམ་འབད་བཞག་བཅའ་བཞག་བསྟན་ཏེ་མེད་ལགས། བཊ་ཕམ་སྤུན་ཆ་ཚུ་གིས་ཏེ་ཁོང་གི་ཨ་ལུ་སི་ཀུལ་ནང་ཡོད་མི་འདི་གིས་ཁོང་གིས་ཨ་ཙི་འདྲོག་སྟེ་ཡོདཔ་མས་པ་ལགས། ང་བཅས་ད་འདི་ད་ལྟོ་ཡང་ཁོང་གིས་ཨ་ཙི་ཅིག་ཨ་ནི་འབདཝ་ད་ཏེ་ཆ་ད་ཆོད་དེ་ད་ལྟོ་ཡང་འདུག་ཟེར་ཨ་ནི་བཟུམ་ཅིག་ཚོར་ཡི་ལགས་ང་གིས་འདི། ད་དེ་འབད་བ་ཅིན་ཚེ་རིང་ད་མཇུག་ཨ་ནི་ཅིག་འདྲི་དགོ་པས། ད་ཁྱོད་ཀྱིས་ད་གདོང་ལེན་ལེ་ཤ་ཅིག་ར་བྱུང་ནུག། ཁྱོད་ཀྱི་མི་ཚེ་ནང་ལུ་སྟབས་བདེཝ་དང་མ་བདེཝ་འདི་ཚུ་ཧེ་མ་ལོ་ངོ་གཅིག་སྡོད་པའི་སྐབས་ལུ་ཡང་གནས་སྟངས་མ་འདྲཝ་ལེ་ཤ་ཅིག་ར་བྱུང་ནུག། ད་ལོ་ངོ་གཅིག་ཚར་བའི་གི་གནས་སྟངས་འདི་སོ་སོ་མས། དེ་འབདཝ་ད་ཏེ་ཆང་དང་སྨྱོ་རྫས་འདི་བཞག་སྟེ་ཤུལ་ལས་ཏེ་ལོ་14་དེ་ཅིག་འགྱོ་སྟེ་འབད་རུང་དེ་བཟུམ་མའི་གདོང་ལེན་བྱུང་སྟེ་ར་སྡོད་དོ་མས། ཨ་ནི་འབདཝ་ད་ལུ་ད་ཁྱོད་ར་གི་མི་ཚེ་ནང་ལུ་ད་མི་འདི་ཚུ་གིས་ཧ་གོ་དགོ་པའི་གི་ཧ་གོ་དགོཔ་ག་ཅི་འདུག་ག། ད་དེ་བཟུམ་སྦེ་ཁྱོད་ར་གིས་ད་ལས་ཕར་གྱི་མནོ་བསམ་ཅིག་ག་དེ་སྦེ་བཏང་དོ་ག། ཁྱོད་ར་གི་ད་ལྟོ་མི་ཚེ་ཁྱོད་ར་གི་གདོང་ལེན་འདི་ཁྱོད་ར་གིས་ར་གདོང་བཟང་སྟེ་གི་ར་འགྱོ་བའི་གི་ནམ་དུས་ནང་ལུ་མེན་པ། ཨ་ནི་འབདཝ་ད་ལུ་ག་ཅི་མནོ་བསམ་བཏང་དོ་ག་ཨ་ནི་ཅིག། ད་མེན་འདི་ར་ད་ང་བཅས་ཀྱི་སོ་སའི་ཊི་ཚུ་གིས་ཧ་གོ་དགོཔ་འདུག་པ་ལགས། ད་ང་བཅས་ཌྲག་ཨེ་ཌིཀཊ་དང་ཨལ་ཀོ་ཧོ་ལིཀ་འདི་ཚར་གཅིག་མེདཔ་ཐལ་ཞིནམ་ལས་ལོག་སྟེ་བཅོ་ཁ་མེད་ཟེར་ག་ར་གིས་ཨ་ནི་བཟུམ་མནོ་བསམ་བཏངམ་མས་པ་ལགས། བཅོ་ཁ་འདི་ཡོད་ཟེར་སླབ་ནི་ཨིན་ལགས། དེ་འདི་ད་ཕམ་སྤུན་ཆ་འབད་རུང་ད་ང་བཅས་ར་ཆ་རོགས་འབད་རུང་ང་བཅས་ཀྱི་སོ་སའི་ཊི་གིས་འབད་རུང་ར་ང་བཅས་ལུ་ཆ་རོགས་འབད་བྱིན་མ་བྱིན་ང་བཅས་མ་པ་འདི་ཆང་དང་སྨྱོ་རྫས་འཐུང་བཟའ་སྦེ་ར་སྡོད་ནི་གི་ད་ལའིཕ་ལོང་ང་བཅས་ཤི་ཤི་ར་ཨ་ནཱ་སྦེ་སྡོད་ནི་ཨིན་ཟེར་ང་བཅས་ཀྱིས་མནོ་བསམ་གནང་ནི་བཟུམ་མེད་ལགས། ང་བཅས་ཀྱིས་མནོ་བསམ་གནང་ཡང་ང་བཅས་ཌྲག་ཨེ་ཌིཀཊ་དང་ཨལ་ཀོ་ཧོ་ལིཀ་དང་སྨྱོ་རྫས་དང་ཨ་ནེམ་ལག་ལེན་འཐབ་སྟེ་ར་སྡོད་རུང་ར་ང་བཅས་ཀྱིས་མནོཝ་མས་པ་ལགས། འོ་ད་ང་ཆང་དང་སྨྱོ་རྫས་སྤང་བཞག་དགོ་པས་ཟེར་སླབ་ད་ཏེ་ཆ་རོགས་འབད་མི་ག་ཡང་ང་བཅས་ཀྱི་སའིཌ་ནང་ལས་མེདཔ་ད་ང་བཅས་ཨ་ཙི་ཅིག་ང་བཅས་ར་གིས་འབད་མི་ཚུགས་པས་ཟེར་ཨ་ནི་བཟུམ་ཅིག་འོངམ་མས་ལགས།